རྒྱལ་ཁ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ད་རིས་ཕྱི་རུ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ད་རིས་ཀྱི་ལས་རིམ་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་མི་འཆི་མེད་རྡོ་རྗེ་ཁ་ཐུག་ལས་སྦེ་སྐུ་གཟུགས་བཟང་པོ་ཞུ་ནི་ཨིན། ད་ད་ལྟོ་དང་པ་ར་ཏེ་གནས་ཚུལ་བཅུད་བསྡུས་འདི་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ལུ་ནངས་པ་དང་གནངས་ཚེ་གི་ཏེ་ད་གནམ་གཤིས་གནས་སྟངས་དང་དེ་ལས་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ། ཏེ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་དེ་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་གེ། ཨི་ཊ་ལི་གི་ཁྲོམ་ཚོགས་མ་ལིན་ལུ་ཁ་ཙ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་ཞལ་འཛོམས་ཐེངས་145པ་དེ་ཚོགས་པའི་སྐབས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་8ཀྱི་དོན་ལུ་ལོག་སྟེ་ར་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་བཙག་འཐུ་གྲུབ་སྟེ་སྦེ་ཡོདཔ་ཨིན་པས། ཏེ་བཙག་འཐུ་དེ་ལོག་སྟེ་གྲུབ་སྟེ་སྦེ་ཡོད་མི་དེ་གིས་འབྲུག་རྒྱལ་ཁབ་འདི་འཛམ་གླིང་རྩེད་རིགས་ཀྱི་གནས་རིམ་མཐོ་ཤོས་ཅིག་གི་ནང་ལུ་འབྲེལ་བ་དང་འབྲེལ་གཏོགས་ཡོད་པའི་གི་བརྡ་མཚོན་སྟོནམ་ཨིན་པས། ད་རེས་འཛམ་གླིང་གི་ནང་ལུ་ཏེ་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་206ཡོད་ས་ལས་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་ངོ་ཚབ་15ལས་བརྒལ་ཏེ་སྦེ་བཙག་འཐུ་མི་འབད་དོ་ཡོདཔ་ཨིན་པས། ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་ལུ་ཨོ་ལིམ་པིག་གི་བཀའ་ཁྲིམས་འཕྲི་སྣོན་འབད་ནི་དང་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་གཙོ་འཛིན་བཙག་འཐུ་འབད་ནི་དེ་ལས་ཨོ་ལིམ་པིག་འགྲན་བསྡུར་འགོ་འདྲེན་འཐབ་ས་གི་ཏེ་ཁྲོམ་ཚོགས་འདི་ཚུ་གདམ་ཁ་རྐྱབ་ནི་དང་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་དང་རྒྱལ་སྤྱིའི་རྩེད་རིགས་ཚོགས་པ་འདི་ཚུ་ངོས་འཛིན་འབད་ནི་གི་འགན་ཁུར་ཡང་ཕོག་སྟེ་སྦེ་ཡོདཔ་ད་ཏེ་དེ་དང་གཅིག་ཁར་ལུ་མི་དབང་རྒྱལ་སྲས་མཆོག་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གི་གཙོ་འཛིན་འོགམ་ཨིན་པས། ལོ་ལྟར་མི་དབང་རྒྱལ་སྲས་རྩིས་ཀྱི་གསོལ་རས་ཀྱི་ནང་ལུ་བཅའ་མར་གཏོགས་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་དེ་ཡང་དུས་ཅི་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་བར་མ་དང་སློབ་གྲྭ་ཆེ་བ་འདི་ཚུ་གི་ནང་ལས་སློབ་ཕྲུག་4200དེ་ཅིག་གིས་བཅའ་མར་གཏོགས་ཏེ་སྦེ་ཡོདཔ་ད་ཏེ་ད་རེས་ཐིམ་ཕུག་ལུ་སྦེ་རྩིས་ཀྱི་ཆོས་ཚན་གྱི་ནང་ལུ་སློབ་ཕྲུག་དྲག་ཤོས་དྲུག་ལུ་གསོལ་རས་ཚུ་གནང་ནུག། འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཕུན་ཚོགས་གླིང་འབྲིང་རིམ་སློབ་གྲྭ་བར་མ་ལས་ཨ་འཇུ་གཽ་ཏམ་གྱིས་ཨང་དང་པ་ཐོན་ནུག། དེ་བཟུམ་སྦེ་དར་དཀར་དཔལ་ལ་འབྲིང་རིམ་སློབ་གྲྭ་བར་མ་ལས་ཨུས་མི་ཐ་ཏ་གུ་རུང་གིས་ཨང་གཉིས་པ་དང་ཨང་གསུམ་པ་འདི་ཕོབ་སྦྱིས་ཁ་འབྲིང་རིམ་སློབ་གྲྭ་བར་མ་ལས་སངས་རྒྱས་འབྲུག་གྲགས་ཀྱིས་ཐོན་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་11པའི་ནང་རྩིས་ཀྱི་ཆོས་ཚན་ཆོས་རྒྱུགས་འདི་བཀོད་ཡོདཔ་ཨིན། ང་དེ་བཟུམ་མའི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི། ད་ལོག་ཤུལ་མ་སློབ་གྲྭ་ནང་འགྱོ་བའི་སྒང་ལས་ཡང་ཆ་རོགས་ཚུ་ལུ་ངོ་ལྟ་ས་ཅིག་སྦེ་འབད་ནིའི་རེ་བ་ཡོད། དེ་ལས་ཤུལ་མ་དེ་བཟུམ་མའི་གོ་སྐབས་རེ་ཐོབ་པ་ཅིན་བཅའ་མར་གཏོགས་ནིའི་རེ་བ་ཡོད། དེ་བཟུམ་སྦེ་སློབ་གྲྭ་ཆེ་བའི་དབྱེ་ཁག་ནང་ཀྲོང་གསར་ཤེས་རབ་ཆོས་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་དབང་ཕྱུག་བསོད་ནམས་ཀྱིས་ཨང་དང་པ་ཐོན་ནུག། ཏེ་ཨང་གཉིས་པའི་ནང་བསམ་རྩེ་ནོར་བུ་སྒང་འབྲིང་རིམ་སློབ་གྲྭ་གོང་མ་ལས་སྲི་ཇན་ཨ་དྷི་ཀ་རི་ཨིནམ་དང་བཀྲ་ཤིས་གཡང་རྩེ་ཀུན་བཟང་གླིང་འབྲིང་རིམ་སློབ་གྲྭ་གོང་མ་ལས་ངག་དབང་དཔལ་སྒྲོན་གྱིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་ཤུལ་ལས་འབད་རུང་ཡང་ང་ལོག་སྟེ་སློབ་གྲྭ་ནང་འགྱོ་ཞིནམ་ལས་དེ་བཟུམ་གྱི་གོ་སྐབས་ཐོབ་པ་ཅིན་བཅའ་མར་གཏོགས། ད་ཆ་རོགས་འདི་ཚུ་ལས་ད་དེ་བཟུམ་གྱི་ནང་བཅའ་མར་གཏོགས་བཅུག། ཁོང་ཚུ་ཨ་ཙི་བློ་སྟོབས་དང་དེ་ལས་ཁོང་ཚུ་ཨ་ཙི་ཨིནསི་པ་ཡར་འགྱོ་བཅུག་སྦེ་ཨ་ནི་རྒྱབ་སྐྱོར་འབད་ནི་རེ་བ་ཡོད་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨང་དང་པ་ཐོན་མི་ཚུ་ལུ་ལག་ཁྱེར་དང་དངུལ་རྐྱང་གི་གསོལ་རས་1,50,000་དང་ཨང་གཉིས་པ་ལུ་1,000,000་དེ་ལས་ཨང་གསུམ་པ་ལུ་75,000་རེ་བྱིན་ནུག། ཏེ་སྤྱི་ལོ་2022་ལུ་གཞི་བཙུགས་འབད་མི་མི་དབང་རྒྱལ་སྲས་རྩིས་ཀྱི་གསོལ་རས་དེ་གིས་ཤེས་རིག་གི་ལམ་ལུགས་ནང་རྩིས་ཀྱི་ཆོས་ཚན་ལྷབ་ནི་ལུ་སེམས་ཤུགས་དང་སྤྲོ་བ་བསྐྱེད་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་གི་མི་སེར་སོ་ནམ་པ་འདི་ཚུ་ལུ་ལོ་ལེགས་བཅད་དེ་སྦེ་གནམ་བྱཱར་ལུ་ཨོམ་གྱི་ཐོན་སྐྱེད་འདི་ཚུ་ཁྲོམ་ཁ་ལུ་ཚོང་འབྲེལ་འཐབ་ནི་ནང་ལུ་གདོང་ལེན་བྱུང་སྟེ་ར་ལུས་ཡོདཔ་ཨིན་པས། ཨིན་རུང་རྒེད་འོག་ལྟེ་བ་དང་ཤེས་པ་ཤིང་གི་བར་ན་ལུ་ཀི་ལོ་མི་ཊར་12་འབད་མི་གི་ལམ་འདི་ཉམས་བཅོས་འབད་དོ་ཡོདཔ་ལས་བརྟེན་ཏེ་སྦེ་སོ་ནམ་པ་འདི་ཚུ་ལུ་ཚོང་ལམ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་པས། ཨོ་རོང་རྒེད་འོག་ལས་ཉིན་ལྟར་བཞིན་དུ་ར་ཨོམ་ལི་ཊར་2000་དེ་རེ་བཏོན་ཚུགས་དོ་ཡོདཔ་ཨིན་མས། ཏེ་ཨོམ་འདི་ཡང་རྒེད་འོག་ནང་འཁོད་ཀྱིས་མ་དོ་བར་ཉེ་འདབས་ཀྱི་ས་མཚམས་ཁག་དང་ས་གནས་གཞན་ཁག་ལས་ཕར་ཡང་ཕྱིར་ཚོང་འཐབ་དོ་ཡོདཔ་ཨིན་རུང་ལམ་གུ་ལུ་ཧ་ཀ་ཧོ་ཀ་འཐེན་ཡོད་མི་དང་ལམ་སྙོམས་ཏོག་ཏོ་སྦེ་མེད་མི་དེ་གིས་ཨོམ་ཚུ་འབོ་དོ་ཡོདཔ་ལས་འཕྲོ་བརླག་འགྱོ་དོ་ཡོདཔ་སྦེ་ཨིན་མས། དེ་མ་ཚད་གནམ་བྱཱར་ལུ་འདི་གནས་སྟངས་དེ་ལས་ཡང་སྐྱོཝ་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་རྒེད་འོག་ལྟེ་བའི་ལམ་དེ་གུ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོད་མི་དང་བསྟུན་ཨོམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་སྟབས་བདེ་ཏོག་ཏོ་འགྱོ་བའི་རེ་བ་འདུག། ཨོམ་སྐྱེལ་འདྲེན་འབད་དེ་གནམ་མེད་ས་མེད་ལཱ་ཁག་འདུག། འཕྲལ་འཕྲལ་ལམ་ཚུ་བསུབ་པའི་སྐབས་སེལ་ནི་འཕྲུལ་ཆས་ཅིག་ར་མི་འོང་པས། དེ་འབད་ནི་དེ་གིས་ཨོམ་ཚུ་མེདཔ་ཐལ་འོང་མས། གནམ་བྱཱར་གྱི་སྐབས་ལུ་འདི་ལམ་བསུབ་པའི་སྐབས་ཨོམ་སྐྱེལ་འདྲེན་འབད་ར་མི་ཚུགས། ད་ལྟོ་འབད་བ་ཅིན་གནས་སྟངས་ལེགས་ཤོམ་སྦེ་ར་ཡོདཔ་ད་ཟླ་རིམ་བཞིན་དུ་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་སྟོང་ཕྲག་20་དེ་རེ་བཟོ་ཚུགས། དེ་མ་ཚད་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོད་མི་དེ་གིས་ལམ་ཚུ་ཧེ་མ་བཟུམ་སྦེ་མེན་པར་གནས་སྟངས་ཡར་དྲག་འགྱོ་བའི་རེ་བ་ཡོད། ལམ་འདི་བསུབ་པའི་སྐབས་ཨོམ་སྐྱེལ་འདྲེན་མ་འབད་བར་དར་ཚི་བཟོ་དོ། ཏེ་ཨོམ་ལི་ཊར་རེ་གིས་དངུལ་ཀྲམ་48་དེ་རེ་ཐོབ་དོ་ཡོདཔ་ད་དར་ཚི་གིས་འདི་དངུལ་ཀྲམ་30་རེ་ལས་བརྒལ་མི་ཐོབ་པས། ཏེ་ཨོམ་བཙོང་ནི་འདི་འོང་འབབ་ཆེ་བས། ཉིནམ་ཨ་རྟག་ར་ཨོམ་ཚུ་བཙོང་དོ། དེ་འབདཝ་ད་འཁོར་ལམ་བསུབ་མི་དེ་གིས་ཚོང་འབྲེལ་འཐབ་ནི་འདི་ལཱ་ཁག་འདུག། དེ་མ་ཚད་དར་ཚི་བཟོ་སྡོད་ནི་འདི་ལས་མི་དང་དུས་ཚོད་ཡང་ལེ་ཤ་སྦེ་འགོར་དོ་ཡོདཔ་ད་ལམ་ལེགས་ཤོམ་བཟོ་མི་དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཚུགས་ནི་མས། ཏེ་མི་སེར་ཚུ་ལུ་རྒྱབ་སྐྱོར་དང་སྐྱེལ་འདྲེན་ཡར་དྲག་གཏང་ནིའི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་88་དེ་ཅིག་བཏང་སྟེ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་འཁོར་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོདཔ་ད་ཉམས་བཅོས་ཀྱི་ལཱ་འདི་ཡང་རྩི་ནག་བཏང་ནི་དང་ཆུ་གཡུར་བ་དང་རྩིགཔ་རྐྱབ་ནིའི་ལཱ་ཚུ་ཡང་ཚུད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་སང་ཕོད་སྤྱི་ཟླ་གཉིས་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ར་འབད་རུང་འཁོར་ལམ་ཉམས་བཅོས་ཀྱི་ལཱ་ཚུ་ཡང་དུས་ཚོད་ཁར་མཇུག་བསྡུ་ཚུགས་པའི་རེ་བ་དང་ཨོམ་དང་དེ་གི་ཐོན་སྐྱེད་ཚུ་ཡང་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་བཅུད་བསྡུས་འདི་དེམ་ཅིག་སྦེ་ཞུ་ཚར་ཏེ་གི་སྦེ་ནཱ་མར་ལུ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ལ་ཁ་མཐོ་ས་ལས་ཕར་ལུ་ཕྱི་རུ་ཁམས་ཅིག་ཁ་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་སྦེ་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་དེ་ཚུ་གི་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་འདུག། ད་ནཱ་ལས་མར་ལུ་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་12པའི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་གྲང་སེལ་ཡོམ་འགོག་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་ཀླུ་མཆོད་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་21གི་ཉིནམ་འདི་ཁར་ལུ་ཏེ་ད་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དབུལ་ཕོངས་ལག་སྟོང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། ད་ལྟོ་གནས་ཚུལ་བཅུད་བསྡུས་དང་ གནམ་གཤིས་གནས་སྟངས་དེ་ལས་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་ཚུ་ཅིག་སྦེ་རྒྱང་བསྒྲགས་ཞུ་ས་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་སྦེ་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་གནང་། ངོམ་དཀོན་མཆོག་འབྲུག་པ་གིས་སྤྱི་ཟླ་2པའི་སྤྱི་ཚེས་2ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡིབ་ད་དཀོན་མཆོག་འབྲུག་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་འབྲུག་པ་དང་གཅིག་ཁར་17316655དང་17675161གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་ཟས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལུའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2.1གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཡུ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཅེས། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་སྡོད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་འཇུ་བ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་བཀལ་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་ད་གི་འགྱོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕབ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སར་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ། ཨ། ཏུཤ། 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 ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུག་ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ད་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་བདེན་ཟེར་ར་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་མོ་ལུ་དཀྲོག་འོང་། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོག་པས་གོ་ཤིག། མི་བཏུབ་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅག་པ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བཅུག་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་མ་གཅིག་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཏེ་མ་ཟད་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལོ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ། ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་ག་ དཀའ་ངལ་ནང་ལས་མ་ཐོན་མ་ནི་ལུས་ལས་ཆད་པའི་གི་བུ་ཤིང་། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝའི། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གི་ལས་ཅིག་མ་འཐབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུང་ཆེ་ད་ཨ་ཆུ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་བརྙས་བཅོས་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་ཀྱང་ཤེས་ཅི་མཐོང་ཅི་ར་འདི་ང་བཅས་ལུ་བརྙས་བཅོས་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་པས། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་སྦེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད་ཤིག། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གི་སྲུང་འདི་གཞི་ཁུངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། ངོམ་དཀོན་མཆོག་འབྲུག་པ་གིས་སྤྱི་ཟླ་2པའི་སྤྱི་ཚེས་2ཉིན་མ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡིབ་ད་དཀོན་མཆོག་འབྲུག་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་འབྲུག་པ་དང་གཅིག་ཁར་17316955དང་17675161གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་གྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འབྲེལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་གཉིས་པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བདག་སྐྱོང་དང་འཕྲུལ་རིག་སྡེ་ཚན་ནང་ལུ་གོ་གནས་ཁག་མ་འདྲཝ་བཞི་ནང་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45ཡི་འོག་འཇུག་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་1691_612གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་གཉིས་པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSMདང་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གཉིས་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། ངོམ་དཀོན་མཆོག་གྲུབ་པ་གིས་སྤྱི་ཟླ་གཉིས་པའི་སྤྱི་ཚེས་2ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡིབ་ད་དཀོན་མཆོག་གྲུབ་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་གྲུབ་པ་དང་གཅིག་ཁར་17316955དང་17675161གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲེལ་མཐུད་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཆེ་ཤོས་ཀྱི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤོས་ཀྱི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་ནང་ཅིག་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ལགས། ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་ཡོདཔ་ར་འདུག། ཏམ་ཁུ་ནང་ཡང་ཡོདཔ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ལུ་ལྷོདཔ་ད་ང་བཅས་ར་གིས་ཨ་ནི་ཚུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞོནམ་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་བཅུད་བསྡུས་འདི་རྒྱང་བསྒྲགས་ཞུ་ནི། དང་པར་གནས་ཚུལ་གཙོ་དོན། མི་ལཱན་ལུ་ཁ་ཙ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་ཞལ་འཛོམས་ཐེངས་145པ་འདི་ཚོགས་པའི་སྐབས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་བརྒྱད་ཀྱི་དོན་ལས་ལོག་སྟེ་ར་ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན་པས། ཀུ་ཝེཊ་ལུ་ལཱ་འབད་མི་འབྲུག་མི་འདི་ཚུ་གིས་དངུལ་ཕོགས་དང་འབྲེལ་བའི་གི་སྟབས་མ་བདེཝ་ཐོན་ཏེ་ར་ཡོདཔ་ད་ཏེ་འཕྲལ་ཁམས་ཅིག་ཁར་ལུ་ཟླ་རིམ་གྱི་དངུལ་ཕོགས་མ་ཐོབ་མི་དང་ཕྱིས་སུ་ཅིག་སྦེ་ཐོབ་མི་དེ་ལས་དུས་ཚོད་ཐེབས་བསྟུན་ཏེ་སྦེ་ལཱ་འབད་མི་གི་འཐུས་འདི་ཚུ་མ་ཐོབ་པའི་སྐོར་ལས་ཉུང་ཤས་སུ་བཀོད་དེ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཨི་ཊ་ལི་གི་ཁྲོམ་ཚོགས་མི་ལཱན་ལུ་ཁ་ཙ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་ཞལ་འཛོམས་ཐེངས་145པ་འདི་ཚོགས་པའི་སྐབས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་བརྒྱད་ཀྱི་དོན་ལུ་ལོག་སྟེ་ར་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་ཏེ་བཙག་འཐུ་གྲུབ་སྟེ་ཡོདཔ་ཨིན་པས། ཏེ་བཙག་འཐུ་ལོག་སྟེ་སྦེ་གྲུབ་མི་འདི་གིས་འབྲུག་རྒྱལ་ཁབ་འདི་འཛམ་གླིང་རྩེད་རིགས་ཀྱི་གནས་རིམ་མཐོ་ཤོས་ཅིག་གི་ནང་ལུ་འབྲེལ་བ་དང་འབྲེལ་གཏོགས་ཡོད་པའི་གི་བརྡ་མཚོན་སྟོནམ་ཨིན་པས། ཏེ་ད་རེས་འཛམ་གླིང་ནང་ལུ་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་206ཡོད་ས་ལས་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་ངོ་ཚབ་15ལས་བརྒལ་ཏེ་སྦེ་བཙག་འཐུ་མི་འབད་དོ་ཡོདཔ་ཨིན་པས། ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་ལུ་ཨོ་ལིམ་པིག་གི་བཀའ་ཁྲིམས་འཕྲི་སྣོན་འབད་ནི་དང་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་གཙོ་འཛིན་བཙག་འཐུ་འབད་ནི་དེ་ལས་དེ་བཟུམ་སྦེ་ཏེ་ཨོ་ལིམ་པིག་གི་འགྲན་བསྡུར་འདི་ཚུ་འགོ་འདྲེན་འཐབ་ས་གི་ཁྲོམ་ཚོགས་འདི་ཚུ་ཡང་གདམ་ཁ་རྐྱབ་ནི་དང་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་དང་རྒྱལ་སྤྱིའི་རྩེད་རིགས་ཚོགས་པ་ཚུ་ངོས་འཛིན་འབད་ནི་གི་འགན་ཁུར་ཡང་ཕོགཔ་ཨིན་པས། ཏེ་དེ་དང་གཅིག་ཁར་ལུ་མི་དབང་རྒྱལ་པོའི་སྲས་མཆོག་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གི་གཙོ་འཛིན་འོགམ་ཡང་ཨིན་པས། ལོ་ལྟར་མི་དབང་རྒྱལ་སྲས་རྩིས་ཀྱི་གསོལ་རས་ཀྱི་ནང་ལུ་བཅའ་མར་གཏོགས་མི་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་དེ་ཡང་དུས་ཅི་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་བར་མ་དང་སློབ་གྲྭ་ཆེ་བ་དེ་ཚུ་གི་ནང་ལས་སློབ་ཕྲུག་4200དེ་ཅིག་གིས་ཏེ་བཅའ་མར་གཏོགས་ཏེ་སྦེ་ཡོདཔ་ད་ཏེ་ད་རེས་ཐིམ་ཕུག་ལུ་སྦེ་རྩིས་ཀྱི་ཆོས་ཚན་ནང་ལས་སློབ་ཕྲུག་དྲག་ཤོས་ཐོན་མི་དྲུག་ལུ་གསོལ་རས་ཚུ་གནང་ནུག། འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཕུན་ཚོགས་གླིང་འབྲིང་རིམ་སློབ་གྲྭ་བར་མ་ལས་ཨན་ཇུ་གཽ་ཏམ་གྱིས་ཨང་དང་པ་ཐོན་ནུག། དེ་བཟུམ་སྦེ་དར་དཀར་དཔལ་ལ་འབྲིང་རིམ་སློབ་གྲྭ་བར་མ་ལས་ཨུས་མི་ཐ་ཏ་གུ་རུང་གིས་ཨང་གཉིས་པ་དང་ཨང་གསུམ་པ་འདི་ཕོབ་སྦྱིས་ཁ་འབྲིང་རིམ་སློབ་གྲྭ་བར་མ་ལས་སངས་རྒྱས་འབྲུག་གྲགས་ཀྱིས་ཐོན་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་11པའི་ནང་རྩིས་ཀྱི་ཆོས་ཚན་ཆོས་རྒྱུགས་འདི་བཀོད་ཡོདཔ་ཨིན། ང་དེ་བཟུམ་མའི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི། ད་ལོག་ཤུལ་མ་སློབ་གྲྭ་ནང་འགྱོ་བའི་སྒང་ལས་ཡང་ཆ་རོགས་ཚུ་ལུ་ངོ་ལྟ་ས་ཅིག་སྦེ་འབད་ནིའི་རེ་བ་ཡོད། དེ་ལས་ཤུལ་མ་དེ་བཟུམ་མའི་གོ་སྐབས་རེ་ཐོབ་པ་ཅིན་བཅའ་མར་གཏོགས་ནིའི་རེ་བ་ཡོད། དེ་བཟུམ་སྦེ་སློབ་གྲྭ་ཆེ་བའི་དབྱེ་ཁག་ནང་ཀྲོང་གསར་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་དབང་ཕྱུག་བསོད་ནམས་ཀྱིས་ཨང་དང་པ་ཐོན་ནུག། ཏེ་ཨང་གཉིས་པའི་ནང་བསམ་རྩེ་ནོར་བུ་སྒང་འབྲིང་རིམ་སློབ་གྲྭ་གོང་མ་ལས་སྲི་ཇན་ཨ་དྷི་ཀ་རི་ཨིནམ་དང་བཀྲ་ཤིས་གཡང་རྩེ་ཀུན་བཟང་གླིང་འབྲིང་རིམ་སློབ་གྲྭ་གོང་མ་ལས་ངག་དབང་དཔལ་སྒྲོན་གྱིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་ཤུལ་ལས་འབད་རུང་ང་ལོག་སྟེ་སློབ་གྲྭ་ནང་འགྱོ་ཞིནམ་ལས་དེ་བཟུམ་མའི་གོ་སྐབས་ཐོབ་པ་ཅིན་བཅའ་མར་གཏོགས། ད་ཆ་རོགས་འདི་ཚུ་ལས་ད་དེ་བཟུམ་གྱི་ནང་བཅའ་མར་གཏོགས་བཅུག། ཁོང་ཚུ་ཨ་ཙི་བློ་སྟོབས་དང་དེ་ལས་ཁོང་ཚུ་ཨ་ཙི་ཨིན་སི་པ་ཡར་འགྱོ་བཅུག་སྦེ་ཨ་ནི་རྒྱབ་སྐྱོར་འབད་ནི་རེ་བ་ཡོད་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨང་དང་པ་ཐོན་མི་ཚུ་ལུ་ལག་ཁྱེར་དང་དངུལ་རྐྱང་གི་གསོལ་རས་100,050དང་ཨང་གཉིས་པ་ལུ་100,000་དེ་ལས་ཨང་གསུམ་པ་ལུ་75,000་རེ་བྱིན་ནུག། ཏེ་སྤྱི་ལོ་2022ལུ་གཞི་བཙུགས་འབད་མི་མི་དབང་རྒྱལ་སྲས་རྩིས་ཀྱི་གསོལ་རས་དེ་གིས་ཤེས་རིག་གི་ལམ་ལུགས་ནང་རྩིས་ཀྱི་ཆོས་ཚན་ལྷབ་ནི་ལུ་སེམས་ཤུགས་དང་སྤྲོ་བ་བསྐྱེད་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཀུ་ཝེཊ་ལུ་ལཱ་འབད་མི་འབྲུག་མི་དེ་ཚུ་ལུ་ཏེ་དངུལ་ཕོགས་དང་འབྲེལ་བའི་གི་སྟབས་མ་བདེཝ་དེ་ཐོན་ཏེ་ར་ཡོདཔ་ཨིན་པས། ཏེ་དེ་གིས་སྦེ་འཕྲལ་ཁམས་ཅིག་ཁར་ལུ་ཁོང་དག་པ་ཅིག་གིས་ཟླ་རིམ་གྱི་དངུལ་ཕོགས་དེ་ཚུ་མ་ཐོབ་མི་དང་ཕྱིས་སུ་ཅིག་སྦེ་ཐོབ་མི་དེ་ལས་དུས་ཚོད་ཐེབས་བསྟུན་ཏེ་སྦེ་ལཱ་འབད་མི་གི་འཐུས་དེ་ཚུ་མ་ཐོབ་པའི་སྐོར་ལས་ཉུང་ཤས་སུ་བཀོད་དེ་སྦེ་འདུག། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བཀོད་མི་ནང་ལུ་ཁོང་གིས་ལྟ་རྟོག་འབད་བའི་སྐབས་ལུ་ཏེ་ཕྱི་རྒྱལ་ལུ་ལཱ་འབད་སྡོད་མི་དེ་ཚུ་གི་དཀའ་ངལ་སྦོམ་ཤོས་དེ་ར་ཏེ་དངུལ་ཕོགས་ཀྱི་སྟབས་མ་བདེཝ་དེ་ཡོད་པའི་སྐོར་ལས་ཤེས་ཏེ་ཟེར་ཨིན་པས། སྤྱི་ལོ་2013ལས་ཚུར་ཕྱི་རྒྱལ་ལཱ་གཡོག་ལས་རིམ་བརྒྱུད་དེ་འབྲུག་མི་9200ལྷགཔ་ཅིག་ཀུ་ཝེཊ་ལུ་བཏང་ཡོདཔ་ཨིན་མས། མ་གཞི་ལཱ་གཡོག་དང་ཚོང་འབྲེལ་ལས་ཁུངས་ལུ་དངུལ་ཕོགས་ཚུ་ཕྱིས་སུ་ཅིག་སྦེ་ཐོབ་ཡོད་པའི་སྐོར་ལས་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་རུང་ཁོང་ལ་ལུ་ཅིག་གིས་བཤད་མི་ནང་འཕྲལ་འཕྲལ་ར་དངུལ་ཕོགས་ཚུ་དུས་ཚོད་ཁར་མི་ཐོབ་དོ་ཡོདཔ་མ་ཚད་དུས་ཚོད་ཐེབས་བསྟུན་ཏེ་ལཱ་འབད་མི་གི་འཐུས་དང་སེམས་ཤུགས་མཐུན་རྐྱེན་ཚུ་ཡང་ཁས་བླངས་འབད་མི་དང་འཁྲིལ་ཏེ་མི་བྱིན་པས་ཟེར་ཨིན་མས། ཨ་ཚེས་བྱིན་ནི་བཞི་ཚེས་བྱིན་ནི་ཟེར་དེ་ལས་ཨ་ནི་བཟུམ་སྦེ་ར་འགྱོཝ་ཨིན་པས་ལགས། ཏེ་ཌུ་རེ་ཤཱན་གནམ་མེད་ས་མེད་འགྱོཝ་མས། དེ་ལས་ཨཕ་ཊར་ཝན་ཝིཀ་རྒྱབ་ཁ་ལས་བྱིན་འོང་ཟེར་སླབ་འོང་། ཏེ་ང་བཅས་ཨ་ཙི་རེ་ཐབས་ཐབས་སྦེ་འགྱོཝ་ཨིན་པས་ལགས། ང་བཅས་སེ་ལ་རི་ནང་ད་མ་བཟུམ་མ་འབད་ད་ང་བཅས་ཁྱིམ་ནང་སྐྱིད་དགོ་པས་བཟའ་དགོ་པས་འཐུང་དགོ་པས་ཟེར་སླབ་སྦེ་ང་བཅས་ཨ་ནི་ ཡར་མར་སྦེ་འགྱོཝ་ད་ལུ་ཁོང་ཚུ་གིས་ནངས་པ་འགྱོ་འོང་གནངས་ཚེ་འགྱོ་འོང་ཟེར་ཨ་བཟུམ་སྦེ་ར་ཏེ་ཝན་མནཐ་གི་སེ་ལ་རི་འདི་པེན་ཌིང་ལུ་སྦེ་སྡོད་འོང་ལགས། ཨ་བཟུམ་སྦེ་ར་ཏེ་སྡོད་འོང་ལགས། 2019 ནང་འོང་ཡི། ཀུ་ཝེཊ་ནང་འོང་སྦེ་ཕརསཊ་ཊའིམ་ནང་འདི་ཨ་ནི་བཟུམ་ཨི་ཤུ་འདི་མ་ཐོན་པས་ལགས། ཤུལ་ལས་ཤུལ་ལས་འབདཝ་ད་ཐོན་ཡི་ལགས། ཨ་ནི་ལེཊ་སེ་ལ་རི་ཐོབ་སྦེ་ཨ་ནི་བཟུམ་པོརོབ་ལེམ་ཐོན་ཡི། སེ་ལ་རི་མ་ཐོབ་པར་འདི་ད་ལྟོ་ཟླཝ་གཉིས་དང་ཕྱེད་ཀ་འགྱོ་ཡི་ལགས། ཏེ་ད་ལྟོ་ང་གི་པོརོབ་ལེམ་འདི་ག་ལུ་ཡང་རེསི་མ་འབད། ག་ལུ་ཡང་ཨ་ནི་བཟུམ་སླབ་སླབ་མེད་ལགས། ཨིན་ཊར་ནེ་ཤ་ནཱལ་ཀམ་པ་ནི་འདི་ཚུ་ཀམ་པ་ནི་སྦོམ་ཀམ་པ་ནི་ལེགས་ཤོམ་འདི་ཚུ་ལུ་ལཱ་འབད་མི་འདི་ཚུ་གིས་སླབ་ད་ལུ་གོ་ཡི་ལགས། ཨ་ནི་ལེགས་ཤོམ་དགའ་ཏོག་ཏོ་སྦེ་རོགས་ཁོང་འདི་ཚུ་སེ་ལ་རི་འདི་ཚུ་ཊའིམ་ནང་ཐོབ་པས་ཟེར། ཀམ་པ་ནི་ལ་ལུ་ཆུང་ཀུ་ལོ་ཀཱལ་ཀམ་པ་ནི་འབད་མི་འདི་ཚུ་ཨ་ནི་འདི་ཚུ་ལུ་འབདན་པོརོབ་ལེམ་ཕེསི་འབདཝ་མས་ཟེར་ང་གིས་འདི་ཨ་ནི་བཟུམ་མནོཝ་མས་ལགས། ལོག་འོང་ནི་ཟེར་འདི་མནོཝ་མས་པ་ལགས། ནཱ་ལུ་སེ་ལ་རི་མ་ཐོབ་འགྱོཝ་ད་འདི་ལོག་འོང་ནི་ཟེར་འདི་མནོཝ་མས་པ་ལགས། དེ་འབདཝ་ད་ལགས་ང་བཅས་ཀོན་ཊེཀཊ་ཚང་དགོ་པས་པ་ལགས་མེན་ན། ད་ང་བཅས་ཀོན་ཊེཀཊ་སའིན་རྐྱབ་བཞག། ཀོན་ཊེཀཊ་མ་ཚང་ཏེ་རོགས་ཀྱིས་ནི་ནཱ་ལྷོདཔ་ཅིག་ཏེ་རོགས་ཀྱིས་ནི་ང་བཅས་པཱསི་པོརཊ་འདི་འབག་འགྱོཝ་མས་པ་ལགས། ནཱ་ང་བཅས་ལགཔ་ཁ་ལས། ཏེ་རི་ཛའིན་ལེ་ཊར་རུ་སའིན་འབད་ནི་མེད། དེ་ལས་ཨ་ནི་པཱསི་པོརཊ་ལོག་བྱིན་ནི་མེད། ཨ་ནི་སྦེ་ལུས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ནང་ཧེ་མ་ཉོགས་བཤད་ལྷོད་མི་ཚུ་གི་ཐད་ཁར་ལས་སྡེ་ཚུ་གིས་མ་དངུལ་མ་ལང་པའི་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ནུག། དེ་དང་གཅིག་ཁར་ཁོང་དག་པ་ཅིག་གིས་ཁོང་རའི་ལས་སྡེ་ཚུ་ནང་ལས་དགོངས་ཞུ་འབད་དེ་ཡོདཔ་མ་ཚད་ལ་ལུ་ཅིག་ལོ་གསུམ་གྱི་ཁག་འབག་གནས་ཡུན་འདི་མཇུག་མ་བསྡུ་བར་ཡོདཔ་ཨིན་མས། ད་རུང་ལས་ཁུངས་འདི་གིས་བཤད་མི་ནང་ཁ་ཙ་གད་སྙིགས་ལུ་མ་གནས་མི་འབྲུག་མི་ལཱ་འབད་མི་ཚུ་དང་ཕྱི་རྒྱལ་གྱི་ལཱ་གཡོག་བྱིན་མི་ཚུ་ལུ་ཉེན་བརྡ་བྱིན་ཡོད་པའི་ཁར་མ་པ་ལས་ར་ཉན་མ་བཏུབ་མི་ཚུ་མ་འོངས་པའི་ནང་ལཱ་གཡོག་ནང་བཙུགས་མ་ཆོག་པའི་བཀག་ཆ་འབད་ཡི་ཟེར་ཨིན་མས། ཏེ་ཀུ་ཝེཊ་ལུ་ལཱ་འབད་མི་ཚུ་ལུ་གནད་དོན་འདི་འགོ་དང་པ་ར་ཁོང་རའི་ལས་སྡེ་གི་མི་སྟོབས་སྡེ་ཚན་དང་ཡང་ཅིན་ཁོང་ལཱ་གཡོག་ནང་བཙུགས་མི་འབྲུག་པའི་ལཱ་གཡོག་ལས་སྡེ་ལུ་སྙན་ཞུ་འབད་དགོཔ་སྦེ་སླབ་སྟེ་འདུག། དེ་ལས་ག་དེམ་ཅིག་སྦེ་ལས་སྡེ་ཚུ་གིས་གནད་དོན་འདི་སེལ་མ་ཚུགས་པ་ཅིན་ལས་ཁུངས་ལུ་སྙན་ཞུ་འབད་དགོ་དོ་ཡོདཔ་ད་ལས་ཁུངས་འདི་གིས་ཐད་ཀར་དུ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ལས་རྒྱབ་སྐྱོར་ཚུ་ལེན་པའི་ཤུལ་དཀའ་ངལ་ཚུ་སེལ་དོ་ཡོདཔ་ཨིན་མས། ཕྱི་རྒྱལ་གྱི་ལཱ་གཡོག་ལས་རིམ་འདི་ཉེན་སྲུང་ཡོདཔ་བཟོ་ནི་གི་དོན་ལས་ལྷན་ཁག་གི་ཧོངས་ལས་ཕྱི་རྒྱལ་གྱི་ལཱ་གཡོག་ལས་སྡེ་ཚུ་བདམས་བདམས་སྦེ་དོན་གཅོད་འབད་དོ་ཡོདཔ་མ་ཚད་མི་ཚུ་མ་འགྱོ་བའི་ཧེ་མ་ཨིན་ཅི་མིན་ཅི་གོ་བརྡ་ཚུ་སྤེལ་དོ་ཟེར་ཨིན་མས། དེ་བཟུམ་སྦེ་ལོག་རྒྱལ་ཁབ་ནང་ལྷོད་མི་ཚུ་གིས་ཉམས་མྱོང་བརྗེ་སོར་འབད་ནི་དང་ལཱ་གཡོག་གི་རྒྱབ་སྐྱོར་ཚུ་འབད་དེ་ཚུལ་མིན་དང་སྐྱེ་བོ་ཉོ་ཚོང་གི་སྐོར་ལས་གོ་བརྡ་ཚུ་ཡང་སྤེལ་དོ་ཡོདཔ་ཨིན་མས། གནད་དོན་སེལ་ནི་གི་དུས་ཡུན་འདི་རྩོད་གཞི་གི་དབྱེ་ཁག་དང་ལཱ་གཡོག་བྱིན་མི་ཚུ་གི་ལན་གསལ་དེ་ལས་འབྲེལ་ཡོད་རྩ་ཕན་གྱི་ནང་འཁོད་མཉམ་འབྲེལ་དང་འཁྲིལ་ཏེ་འགོར་དོ་ཡོདཔ་ཨིན་མས། དེ་ལས་ཁ་ཙ་གན་ཡིག་ལས་འགལ་མི་བཟུམ་གྱི་སེལ་མ་ཚུགས་པའི་གནད་དོན་ཚུ་གི་ཐད་ཁར་འབད་བ་ཅིན་འགྲོ་སོང་ཚུ་ཁེ་ཕན་གྱི་འཐུས་ཚུ་ལཱ་གཡོག་བྱིན་མི་དང་ཡང་ཅིན་ལས་སྡེ་ཚུ་གིས་སྤྲོད་དེ་ལོག་འབྲུག་ལུ་འཁྱིད་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ཏེ་ལཱ་གཡོག་འགོ་དཔོན་འོགམ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། ད་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ལགས་ཀུ་ཝེཊ་ལུ་ལཱ་གཡོག་བྱིན་མི་གི་ལས་སྡེ་འདི་ཚུ་ལེགས་ཤོམ་ཡོད་ག་མེད་ག་ཤུལ་ལས་ང་བཅས་ར་འབྲུག་པའི་མི་ཚུ་མར་འགྱོཝ་ད་ལུ་སྟབས་མ་བདེཝ་མ་ཐོན་ནི་གི་དོན་ལུ་ལྟ་རྟོག་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་ལས་ཁུངས་རྐྱངམ་གཅིག་སྦེ་ཕར་གྱི་ལཱ་གཡོག་གི་གོ་སྐབས་བྱིན་མི་ལས་སྡེ་ཚུ་དང་གཅིག་ཁར་ལྟ་རྟོག་འབད་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཁོང་གི་ལཱ་འབད་སའི་ས་ཁོངས་འདི་ཕྱི་རྒྱལ་ཁབ་ནང་སྦེ་ང་བཅས་ཀྱི་ལཱ་འབད་སའི་ས་ཁོངས་ནང་སྦེ་འབདཝ་ད་ལུ་ད་ང་བཅས་ཀྱིས་དེ་གི་ཐབས་ལམ་བཟུམ་ཅིག་སྦེ་ང་བཅས་ཀྱི་ཕྱི་རྒྱལ་ལྷན་ཁག་དང་དེ་ལས་ང་བཅས་སྐུ་ཚབ་ཡིག་ཚང་ཕར་མི་ཌལ་ཨིསཊ་ནང་ལུ་བཟུམ་ཅིག་འབད་བ་ཅིན་ས་གནས་ཀུ་ཝེཊ་ནང་ལུ་ཡོད་ལགས། ཁོང་གི་ཡིག་ཚང་གཉིས་དང་མཉམ་འབྲེལ་འབད་དེ་གིས་སྦེ་ཏེ་ཁོང་གི་ལཱ་བྱིན་མི་གི་མི་ངོམ་འདི་ཡང་ཅིན་འབདན་ལས་སྡེ་འདི་བརྟན་ཏོག་ཏོ་ག་དེ་སྦེ་ཡོད་ག་ཁོང་ཚུ་གི་ཁ་ཐུག་ལས་སྦེ་གནས་ཚུལ་ཚུ་ཐོབ་སྦེ་ང་བཅས་ཀྱིས་དེ་སྦེ་ཞིབ་དཔྱད་འབད་སྦེ་བཏང་དོ་ཟེར་ཞུ་ནི་ལགས། ད་ཕྱི་རྒྱལ་ལཱ་གཡོག་ལས་རིམ་འདི་འགོ་བཙུགས་སྦེ་2013ལས་ར་འགོ་བཙུགས་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ད་ལས་ཁུངས་ཀྱིས་སླབ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་གླ་ཆ་དང་དངུལ་ཕོགས་འདི་ཚུ་དང་འབྲེལ་བའི་གི་ཉོགས་བཤད་འདི་ཚུ་བཀལ་མི་མ་ཐོན་ཟེར། ཨིན་དེ་འབད་རུང་ད་དེ་བཟུམ་གྱི་གནས་སྟངས་ཤར་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ལས་ཁུངས་ཀྱིས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་འོང་ག་ཏེ་དེ་བཟུམ་གྱི་ཉོགས་བཤད་རེ་ཐོན་པ་ཅིན་ག་དེ་སྦེ་འབད་འོང་ག་ཟེར་ལགས། ད་ང་བཅས་ཀྱི་ནཱ་ལས་ཕར་འབྲུག་པའི་གི་ན་གཞོན་ཚུ་མང་ཤོས་ཅིག་ཕར་བཏང་འབདཝ་ད་ལུ་ད་ད་ལྟོ་ཚུན་ཚོད་ཀྱི་རིང་ཁར་ལུ་གཞུང་འབྲེལ་དུ་ད་ང་བཅས་ལུ་ཕར་ཁོང་གི་གླ་ཆ་དང་དངུལ་ཕོགས་དང་འབྲེལ་བའི་གི་ཉོགས་བཤད་སྟབས་མ་བདེཝ་ཚུ་བཀལ་སྦེ་འདི་མ་ལྷོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཀྱིས་ལོ་ལྟར་བཞིན་དུ་ཁོང་ལཱ་འབད་སའི་ས་ཁོངས་ནང་ལས་ཕར་ང་བཅས་ལྟ་རྟོག་དང་ཞིབ་དཔྱད་འབད་བར་འགྱོ་འབདཝ་ད་ལུ་རེ་རེ་གཉིས་གཉིས་ཐོན་སྲིད་པས་ཟེར་ལགས། དེ་བཟུམ་མའི་གི་གནས་སྟངས་ཡོདཔ་ད་ལུ་ང་བཅས་ཀྱིས་ཁོང་གི་རྒྱལ་ཁབ་ཀྱི་དབང་འཛིན་དང་ཡང་ཅིན་ང་བཅས་རའི་ཕར་ལུ་ཡོད་པའི་གི་སྐུ་ཚབ་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཁོང་ཚུ་གི་དཀའ་ངལ་འདི་དུས་འཕྲལ་ལས་སེལ་ནི་གི་དཔའ་བཅམ་དོ་ཟེར་ཞུ་ནི་ལགས། ད་འབྲུག་མི་གྱངས་ཁ་ལེ་ཤ་སྦེ་ཀུ་ཝེཊ་ལུ་ལཱ་འབད་མི་ཡོདཔ་ད་ལུ་རེ་ཅིག་སྐབས་སྟབས་མ་བདེཝ་ཐོན་སྲིད་པས་ལགས། ཏེ་ཧེ་མ་ཐོན་ཡང་ཐོན་སྦེ་ཁོང་འབྲུགཔ་དེ་ཚུ་ལོག་སྟེ་འཁྱིད་འོངམ་གི་གནས་སྟངས་ཡང་འདུག་ལགས། ཏེ་དེ་ཚུ་ད་སྟབས་མ་བདེཝ་ག་ཅི་བཟུམ་ལས་བརྟེན་ཏེ་གིས་སྦེ་ལོག་འཁྱིད་འོང་དགོཔ་ག་ཅི་གསུང་གནང་ལགས། ལགས་སོ་ལགས། ང་བཅས་འབྲུག་མི་སྟོང་ཕྲག་སྦེ་ཕར་བཏང་འབདཝ་ད་ལུ་རེམ་ཉིནམ་དཀའ་ངལ་ཐོན་སྲིད་པས་ཟེར་ཞུ་ནི་ལགས། སོ་དེ་བཟུམ་སྦེ་ཐོན་པའི་གི་གནས་སྟངས་ནང་ལུ་ང་བཅས་ཀྱིས་འབྲུག་པའི་མི་ལོག་སྟེ་ལེན་ནི་གི་རྒྱབ་སྐྱོར་ཕུལ་དགོཔ་ཡང་ཁག་ཆེ་ཟེར་ཞུ་ནི་ལགས། ད་གནས་སྟངས་བཟུམ་ཅིག་འབད་བ་ཅིན་དཔེར་ན་ཁོང་གི་རྒྱལ་ཁབ་ནང་ལུ་རྨགཔ་དང་ཨམ་སྲུ་ཨིན་ཟེར་གཅིག་ཁར་སྡོད་དགོ་པ་ཅིན་ཨིན་ཅི་མིན་ཅི་གཉེན་འཐབ་ནི་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་པའི་གི་ན་གཞོན་མང་ཤོས་ཅིག་ཁོང་གཅིག་ཁར་སྦེ་སྡོད་འབདཝ་ད་ལུ་ད་གཉེན་འཐབ་ཡོད་མི་ཚུ་ལུ་འདི་ཞུ་དགོཔ་མིན་འདུག་ལགས། ལ་ལུ་ཅིག་གཉེན་འཐབ་མེདཔ་སྦེ་དེ་ལས་ཁོང་གིས་ཁྲིམས་སྲུང་གི་བདག་འཛིན་འབདཝ་ད་ལུ་ཏེ་ཁོང་གི་རྒྱལ་ཁབ་ནང་ལུ་ཏེ་ཁྲིམས་འགལ་གྱི་ལཱ་བཟུམ་ཅིག། དེ་བཟུམ་སྦེ་ར་ད་རྨགཔ་ར་གཉེན་མ་རྐྱབ་པའི་ཧེ་མ་ལས་ཨ་ལོ་གཟུགས་ཁར་ཨ་ལོ་ཆགས་འབད་བ་ཅིན་དེ་ཡང་ཁོང་གི་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་ཅིག་ཨིནམ་ལས་དེ་ཡང་ཁོང་གིས་ང་བཅས་ལོག་རྒྱལ་ཁབ་ནང་ལུ་བཏངམ་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ཀྱི་འབྲུག་པའི་ན་གཞོན་ཆ་ཁྱབ་ཀྱིས་ཕར་ལྷོད་ཞིནམ་ལས་ཆང་འཐུང་ནི་དང་དེ་ལས་སྨྱོ་རྫས་ལོངས་སྤྱོད་ཡར་སོང་པ་ཅིན་དེ་ཚུ་ཡང་ཁྲིམས་འགལ་གྱི་ལཱ་འབདཝ་ལས་ཏེ་ཁོང་གིས་ལོག་སྟེ་ར་བཏངམ་མས་ཟེར་ཞུ་ནི་ལགས། ལཱ་འདི་འཕྲོ་མཐུད་དེ་འབད་མ་ཚུགས་པར། དེ་ལས་འཕྲལ་འཕྲལ་སྐབས་ཁོང་གི་གཟུགས་ཁམས་དང་འབྲེལ་བའི་གི་ནད་གཞི་རེ་ཐོབ་འབདཝ་ད་ལུ་ཕར་ལཱ་འཕྲོ་མཐུད་དེ་འབད་མ་ཚུགས་པར་ཏེ་ལོག་ལེན་དགོ་པའི་གནས་སྟངས་ཤརཝ་མས་ཟེར། དེ་བཟུམ་མའི་གི་གནས་སྟངས་ཤར་འབདཝ་ད་ལུ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ལགས། ད་འབྲུག་མི་མར་ཀུ་ཝེཊ་ལུ་ལཱ་འབད་མི་འདི་ཚུ་དང་གཅིག་ཁར་ཁ་སླབ་ད་འབདཝ་ད་ཁོང་ཚུ་གིས་སླབ་ནི་འདུག་པ་ལགས། ད་མར་གྱི་ལཱ་གཡོག་གི་སྤྱོད་ཐམ་འདི་ནཱ་ཐད་སྦེ་ལེགས་ཤོམ་སྦེ་དབྱེ་ཞིབ་འབད་དེ་སྦེ་བྱོན་པ་ཅིན་དྲག་པས་ཟེར་ལགས། འབྲུག་མི་འདི་ཚུ་ཤུལ་ལས་བྱོན་ནི་ཨིན་པ་ཅིན། ཏེ་ད་མར་ལཱ་འབད་ནི་གི་སྤྱོད་ཐམ་འདི་ཚུ་ལས་ཁུངས་ཚུ་གི་ཁ་ཐུག་ལས་ག་དེ་སྦེ་ར་བྱིན་དོ་ག། ཏེ་སྤྱོད་ཐམ་འདི་ག་ཅི་བཟུམ་ཅིག་ཨིན་ན་ཅིག་གསུང་གནང་ལགས། ལགས་སོ་ལགས། ད་ང་བཅས་མར་ལཱ་འབད་མི་ཚུ་གི་དོན་ལུ་སྤྱོད་ཐམ་སླབ་རུང་ཡང་ཡོངས་གྲགས་ལུ་ཁོང་གིས་ཕར་གྱི་ལཱ་བྱིན་མི་གི་ལས་སྡེ་འདི་གིས་ད་ཨིང་སྐད་ནང་འབད་བ་ཅིན་ Standard Employer Sponsorship ཟེར་ཞུཝ་ཨིན་མས་ལགས། ཁོང་ལཱ་འབད་མི་ལཱ་གི་གོ་སྐབས་གནང་མི་གི་ལས་སྡེ་གི་ཁ་ཐུག་ལས་སྦེ་གནང་མི་གི་སྤྱོད་ཐམ་འདི་ར་ཨིན་ཟེར་ལགས། ད་རང་གི་ཁ་ཐུག་ལས་ད་ཕར་གྱི་ལས་སྡེ་ལུ་རེ་མ་དགོ་པར་རང་གི་ཁ་ཐུག་ལས་འཚོལ་འགྱོ་མི་ད་ཕི་རི་ལེནསི་བི་ཟ་ཨ་ནི་བཟུམ་ཡོད་པ་ཅིན་ལོ་རྒྱུས་སོ་སོ་ཨིན་པས་ལགས། ཨིན་དེ་འབད་རུང་ང་བཅས་ད་ལྟོ་ང་བཅས་ནཱ་ལས་བཏང་ཆོག་པའི་གི་ལས་སྡེ་དང་ང་བཅས་ལས་ཁུངས་ཀྱི་ཁ་ཐུག་ལས་བཏང་མི་ཚུ་འདི་ག་ར་ད་སི་ཊེན་ཌརཌ་སི་པོན་སར་ཤིཔ་བི་ཟ་འདི་ར་ཨིན་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་གི་མི་སེར་སོ་ནམ་པ་འདི་ཚུ་ལོ་ལེགས་བཅད་དེ་གིས་སྦེ་གནམ་བྱཱར་ལུ་ཨོམ་གྱི་ཐོན་སྐྱེད་འདི་ཚུ་ཁྲོམ་ཁ་ལུ་ཚོང་འབྲེལ་འཐབ་ནི་ནང་ལུ་གདོང་ལེན་བྱུང་སྟེ་ར་ཡོདཔ་ཨིན་པས། ཨིན་རུང་རྒེད་འོག་ལྟེ་བ་དང་ཤེ་པ་ཤིང་གི་བར་ན་ལུ་ཀི་ལོ་མི་ཊར་12འབད་མི་གི་ལམ་འདི་ཏེ་ཉམས་བཅོས་འབད་དོ་ཡོདཔ་ལས་བརྟེན་ཏེ་སྦེ་སོ་ནམ་པ་འདི་ཚུ་གི་ཚོང་ལམ་འདི་ཏེ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་པས། ཨོ་རོང་རྒེད་འོག་ལས་ཉིན་ལྟར་བཞིན་དུ་ར་ཨོམ་ལི་ཊར་2000དེ་རེ་བཏོན་ཚུགས་དོ་ཡོདཔ་ཨིན་མས། ཏེ་ཨོམ་འདི་ཡང་རྒེད་འོག་ནང་འཁོད་ཀྱིས་མ་དོ་བར་ཉེ་འདབས་ཀྱི་ས་མཚམས་ཁག་དང་ས་གནས་གཞན་ཁ་ལས་ཕར་ཡང་ཕྱིར་ཚོང་འཐབ་དོ་ཡོདཔ་ཨིན་རུང་ལམ་གུ་ལུ་ཧ་ཀ་ཧོ་ཀ་འཐོན་ཡོད་མི་དང་ལམ་སྙོམས་ཏོག་ཏོ་སྦེ་མེད་མི་དེ་གིས་ཨོམ་ཚུ་འབོ་དོ་ཡོདཔ་ལས་འཕྲོ་བརླག་འགྱོ་དོ་ཡོདཔ་སྦེ་ཨིན་མས། དེ་མ་ཚད་གནམ་བྱཱར་ལུ་འདི་གནས་སྟངས་དེ་ལས་ཡང་སྐྱོཝ་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་རྒེད་འོག་ལྟེ་བའི་ལམ་དེ་གུ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོད་མི་དང་བསྟུན་ཨོམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་སྟབས་བདེ་ཏོག་ཏོ་འགྱོ་བའི་རེ་བ་འདུག། ཨོམ་སྐྱེལ་འདྲེན་འབད་དེ་གནམ་མེད་ས་མེད་ལཱ་ཁག་འདུག། འཕྲལ་འཕྲལ་ལམ་ཚུ་བསུབ་པའི་སྐབས་སེལ་ནི་འཕྲུལ་ཆས་ཅིག་ར་མི་འོང་པས། དེ་འབད་ནི་དེ་གིས་ཨོམ་ཚུ་མེདཔ་ཐལཝ་མས། གནམ་བྱཱར་གྱི་སྐབས་ལུ་འདི་ལམ་བསུབ་པའི་སྐབས་ཨོམ་སྐྱེལ་འདྲེན་འབད་ར་མི་ཚུགས། ད་ལྟོ་འབད་བ་ཅིན་གནས་སྟངས་ལེགས་ཤོམ་སྦེ་ར་ཡོདཔ་ད་ད་རིམ་བཞིན་དུ་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་20000་དེ་རེ་བཟོ་ཚུགས། དེ་མ་ཚད་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོད་མི་དེ་གིས་ལམ་ཚུ་ཧེ་མ་བཟུམ་སྦེ་མེན་པར་གནས་སྟངས་ཡར་དྲག་འགྱོ་བའི་རེ་བ་ཡོད། ལམ་འདི་བསུབ་པའི་སྐབས་ཨོམ་སྐྱེལ་འདྲེན་མ་འབད་བར་དར་ཚི་བཟོ་དོ། ཏེ་ཨོམ་ལི་ཊར་རེ་གིས་དངུལ་ཀྲམ་48དེ་རེ་ཐོབ་དོ་ཡོདཔ་ད་དར་ཚི་གིས་འདི་དངུལ་ཀྲམ་30་རེ་ལས་བརྒལ་མི་ཐོབ་པས། ཏེ་ཨོམ་བཙོང་ནི་འདི་འོང་འབབ་ཆེ་བས། མང་པོ་ཅིག་ལགས། ཉིནམ་ཨ་རྟག་ར་ཨོམ་ཚུ་བཙོང་དོ། དེ་འབདཝ་ད་འཁོར་ལམ་བསུབ་མི་དེ་གིས་ཚོང་འབྲེལ་འཐབ་ནི་འདི་ལཱ་ཁག་འདུག། དེ་མ་ཚད་དར་ཚི་བཟོ་སྡོད་ནི་འདི་ལས་མི་དང་དུས་ཚོད་ཡང་ལེ་ཤ་སྦེ་འགོར་དོ་ཡོདཔ་ད་ལམ་ལེགས་ཤོམ་བཟོ་མི་དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཚུགས་ནི་མས། ཏེ་མི་སེར་ཚུ་ལུ་རྒྱབ་སྐྱོར་དང་སྐྱེལ་འདྲེན་ཡར་དྲག་གཏང་ནིའི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་88དེ་ཅིག་བཏང་སྟེ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་འཁོར་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོདཔ་ད་ཉམས་བཅོས་ཀྱི་ལཱ་འདི་ཡང་རྩི་ནག་བཏང་ནི་དང་ཆུའི་གཡུར་བ་དང་རྩིགཔ་རྐྱབ་ནིའི་ལཱ་ཚུ་ཡང་ཚུད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་སང་ཕོད་སྤྱི་ཟླ་2པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ར་འབད་རུང་འཁོར་ལམ་ཉམས་བཅོས་ཀྱི་ལཱ་ཚུ་ཡང་དུས་ཚོད་ཁར་མཇུག་བསྡུ་ཚུགས་པའི་རེ་བ་དང་ཨོམ་དང་དེ་གི་ཐོན་སྐྱེད་ཚུ་ཡང་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཨི་ཊ་ལི་གི་ཁྲོམ་ཚོགས་མི་ལཱན་ལུ་ཁ་ཙ་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་གི་ཏེ་ཞལ་འཛོམས་ཚོགས་ཆུང་གི་ཞལ་འཛོམས་ཐེངས་145པ་ཚོགས་པའི་སྐབས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་བརྒྱད་ཀྱི་དོན་ལས་ལོག་སྟེ་ར་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན་མས། ཀུ་ཝེཊ་ལུ་ལཱ་འབད་མི་འབྲུག་མི་དེ་ཚུ་ལུ་དངུལ་ཕོགས་དང་འབྲེལ་བའི་གི་སྟབས་མ་བདེཝ་ཐོན་ཏེ་ར་ཡོདཔ་ད་འཕྲལ་ཁམས་ཅིག་ཁར་ལུ་ཟླ་རིམ་གྱི་དངུལ་ཕོགས་མ་ཐོབ་མི་དང་ཕྱིས་སུ་ཅིག་སྦེ་ཐོབ་མི་དེ་ལས་དུས་ཚོད་ཐེབས་བསྟུན་ཏེ་སྦེ་ལཱ་འབད་མི་གི་འཐུས་དེ་ཚུ་མ་ཐོབ་པའི་སྐོར་ལས་ཉོགས་བཤད་ཚུ་བཀོད་དེ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ལ་ཁ་མཐོ་སར་ཕར་ལུ་ཕྱི་རུ་ཁམས་ཅིག་ཁ་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་སྦེ་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་ཏེ་ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་ཚེས་20་ཏེ་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དྲང་སྲོང་ཡུལ་སྐོར་ངན་ཕོག་དོ་ཡོདཔ་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་ཀླུ་མཆོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་ལྡན་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་གི་ཏེ་21་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དབུལ་ཕོངས་ལག་སྟོང་ཕོག་དོ་ཡོདཔ་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་རིག་ལྡན་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས་ཞུ་ནི། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་འབད་ཞིནམ་ལས་ཏེ་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་གཟིགས་གནང་། ངོམ་དཀོན་མཆོག་འབྲུག་པ་གིས་སྤྱི་ཟླ་2པའི་སྤྱི་ཚེས་2ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡིབ་ད་དཀོན་མཆོག་འབྲུག་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་འབྲུག་པ་དང་གཅིག་ཁར་173155དང་17675561གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱོ་སྟེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2.1གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཆེ་ཤོས་ཀྱི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤོས་ཀྱི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་ནང་ཅིག་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་ ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཝེང་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་སྡེ་བཞི་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རིས་ནཱ་འོངམ་ལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ཏེ་ང་བཅས་ཀྱི་རྟ་མགོ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་ཕྱི་ཁར་སྨོ་ལགས། ཕྱི་ཁར་ལུ་ང་བཅས་ཀྱིས་གརཱཕ་ཊིང་རྐྱབ་པ་ཅིན་ལགས། ཕྱི་ཁར་ལུ་གརཱཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁར་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརཱཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརཱཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྟ་མགོ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁར་ལུ་གརཱཕ་ཊིང་རྐྱབ་སྟེ་གིས་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་རྟ་མགོ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་འཐུ་ནི་གི་དོན་ལུ་ལགས་ང་བཅས་གརཱཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་རྟ་མགོ་ལུ་འདི་འབྲས་ཤོག་གི་མཐོ་ཚད་27་དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་27་། དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། མཐུད་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་འཐུས་མི་སྨོ་ལགས། གརཱཕཊ་ཡུ་ནི་ཡན་གརཱཕཊ་ཡུ་ནི་ཡན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་27་ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརཱཕཊ་སག་སེས་ག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གིས་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གིས་ཨ་ནི་ག་དེ་སྦེ་བཟོཝ་ཨིན་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། འབྲས་ཤོག་གི་མཐོ་ཚད་50་ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་འབྲས་ཤོག་གི་མཐོ་ཚད་50་ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་གརཱཕཊ་ཡུ་ནི་ཡན་སྨོ་ལགས། ཨ་ནི་ཡུ་ནི་ཡན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱིས་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརཱཕཊ་ཡུ་ནི་ཡན་ནང་དགོ་མི་གི་མཐོ་ཚད་ཨ་ནི་27་འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་འབྲས་ཤོག་གི་མཐོ་ཚད་27་འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་ཁོ་ཕོག་ནི་འདི་གིས་ཨ་ནི་སག་སེས་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་བཞིན་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རིས་ད་ནཱ་ནི་ད་ཧོཊ་ཀེ་ལོ་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གི་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཡོད་ལགས། ང་བཅས་ཀྱི་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10་དང་15་དེ་ཅིག་འགོར་ལགས་རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརེཕ་ཊིང་རྐྱབ་འབད་བ་ཅིན་ཁོ་གིས་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3་དང་4་གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རིས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བཏོན་ཏེ་གིས་སྦེ་ད་རིས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རིས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རིས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསམ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་4་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁེ་ཨ་ནི་500་དེ་ཅིག་ཤིང་ལགས། རུཊ་སི་ཊོག་500་དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%་ཡང་འོང་མི་བཏུབ་པས་ལགས། ལགས། ཏེ་500་འབད་བའི་སྒང་ལས་ཏེ་ཤིང་20་ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགས་པས་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུང་མས་ཁྱོད་ར། ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་། ཏེ་ཊེཀ་ནོ་ལོ་ཇི་ད་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིང་ཊེཀ་ནོ་ལོ་ཇི་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་གི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧིང་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་གཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ ཏེ་སེལ་ཡི། ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་ཁོངས་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་ཁོངས་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་ཁོངས་ཀྱི་འོང་མས་ག། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་ཁོངས་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏགས་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏང་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་ཁོངས་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཝེར་ནང་ལུ་ང་བཅས་ཀྱིས་594 པ་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོ་རོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོ་རོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོ་རོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོ་རོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོ་རོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པ་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་CIMMYT ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་Additive Wide Row Intercropping ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པ་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་8,900 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོ་རོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024 ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོ་རོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚལ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚལ། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོ་ང་བཅས་འབད་བ་ཅིན་ཕེ་མི་ལི་ལ་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱེགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད་ལུ། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡཱསི་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡཱསི་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBCསྨོ་ལགས། ཏེ་ཕར་གྱི་ཏེ་ང་བཅས་ཕར་གྱི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་སྦེ་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས། མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ན་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས། དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་ 60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་དང་གྱལ་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་ཕོ་སྐོར་ཤུབས་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་ནང་ཨིན་པ་ཅིན་ང་བཅས་ཀྱིས་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་ཝེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱིས་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦེ་ནཱ་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གིས་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གིས་སྦེ་ག་ར་འབི་འགྱོ་སྟེ་གིས་སྦེ་ལགས། ལགས་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གིས་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གིས་སྦེ་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། ངོམ་དཀོན་མཆོག་འབྲུག་པ་གིས་སྤྱི་ཟླ་2པའི་སྤྱི་ཚེས་2ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡིབ་ད་དཀོན་མཆོག་འབྲུག་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་འབྲུག་པ་དང་གཅིག་ཁར་17316955དང་17675161གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་20-2343434དང་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བདག་སྐྱོང་དང་འཕྲུལ་རིག་སྡེ་ཚན་ནང་ལུ་གོ་གནས་ཁག་མ་འདྲཝ་བཞི་ནང་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45འི་འོག་འཇུག་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་1691061གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་ཟླ་བཞི་པའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM དང་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2.1གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་5ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་སྦེ་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཅིག་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འདི་ཝེ་པིང་ནང་ཡང་འགྱོ་མི་གི་ མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་8ཀྱི་དོན་ལས་ལོག་སྟེ་ར་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན་པས། རྒྱལ་ཁབ་ནང་ལུ་ལྟ་བཤལ་གྱི་གྱངས་ཁ་འདི་ཡར་སེང་སོང་སྟེ་ར་འབད་རུང་ཐི་རི་སི་ཊརསི་གི་ཟ་ཁང་ཚུ་ལུ་ཚོང་ལམ་ལེགས་ཤོམ་སྦེ་ཏེ་འགྱོ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཀུ་ཝེཊ་ལུ་ལཱ་འབད་མི་འབྲུག་མི་འདི་ཚུ་ལུ་དངུལ་ཕོགས་ཕྱེད་སུ་ཅིག་སྦེ་ཏེ་ཐོབ་མི་གི་ཐད་ཁར་ལུ་ཚ་གྱང་ལངས་ཏེ་སྦེ་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་གིས་སྦེ་རྒྱང་བསྒྲགས་ཞུ་གེ། ཨི་ཊ་ལི་གི་ཁྲོམ་ཚོ་མི་ལཱན་ལུ་ཁ་ཙ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་ཏེ་ཞལ་འཛོམས་ཐེངས་145པ་འདི་ཚོགས་པའི་སྐབས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་8ཀྱི་དོན་ལས་ལོག་སྟེ་ར་ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན་པས། ཏེ་བཙག་འཐུ་ལོག་སྟེ་སྦེ་ཏེ་གྲུབ་མི་འདི་གིས་འབྲུག་རྒྱལ་ཁབ་འདི་འཛམ་གླིང་རྩེད་རིགས་ཀྱི་གནས་རིམ་མཐོ་ཤོས་ཅིག་གི་ནང་ལུ་འབྲེལ་བ་དང་འབྲེལ་གཏོགས་སྦོམ་ཡོད་པའི་གི་བརྡ་མཚོན་སྟོནམ་ཨིན་པས། ཏེ་ད་རེས་འཛམ་གླིང་གི་ནང་ལུ་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་206ཡོད་ས་ལས་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་ངོ་ཚབ་15ལས་བརྒལ་ཏེ་སྦེ་ཏེ་བཙག་འཐུ་མི་འབད་དོ་ཡོདཔ་ཨིན་པས། ཏེ་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་ལུ་ཨོ་ལིམ་པིག་གི་བཀའ་ཁྲིམས་འཕྲི་སྣོན་འབད་ནི་དང་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་གཙོ་འཛིན་བཙག་འཐུ་འབད་ནི་དེ་ལས་ཨོ་ལིམ་པིག་གི་ཏེ་འགྲན་བསྡུར་འདི་ཚུ་འགོ་འདྲེན་འཐབ་ས་གི་ཁྲོམ་ཚོགས་འདི་ཚུ་གདམ་ཁ་རྐྱབ་ནི་དང་རྒྱལ་ཡོངས་ཨོ་ལིམ་པིག་ཚོགས་ཆུང་དང་རྒྱལ་སྤྱིའི་རྩེད་རིགས་ཚོགས་པ་འདི་ཚུ་ངོས་འཛིན་འབད་ནི་གི་འགན་ཁུར་ཡང་ཕོགཔ་ཨིན་པས། ཏེ་དེ་དང་གཅིག་ཁར་ལུ་མི་དབང་རྒྱལ་སྲས་མཆོག་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གི་གཙོ་འཛིན་འོགམ་ཡང་ཨིན་པས། ལོ་ལྟར་མི་དབང་རྒྱལ་སྲས་རྩིས་ཀྱི་གསོལ་རས་ཀྱི་ནང་ལུ་བཅའ་མར་གཏོགས་མི་དེ་ཏེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། ཏེ་དེ་ཡང་དུས་ཅི་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་བར་མ་དང་སློབ་གྲྭ་ཆེ་བ་དེ་ཚུ་གི་ནང་ལས་སློབ་ཕྲུག་4200དེ་ཅིག་གིས་བཅའ་མར་གཏོགས་ཏེ་སྦེ་ཡོདཔ་ད་ཏེ་ད་རེས་ཐིམ་ཕུག་ལུ་སྦེ་རྩིས་ཀྱི་ཆོས་ཚན་གྱི་ནང་ལས་དྲག་ཤོས་ཐོན་མི་གི་སློབ་ཕྲུག་དྲུག་ལུ་གསོལ་རས་ཚུ་བྱིན་ནུག། འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཕུན་ཚོགས་གླིང་འབྲིང་རིམ་སློབ་གྲྭ་བར་མ་ལས་ཨ་འཇུ་གཽ་ཏམ་གྱིས་ཨང་དང་པ་ཐོན་ནུག། དེ་བཟུམ་སྦེ་དར་དཀར་དཔལ་ལ་འབྲིང་རིམ་སློབ་གྲྭ་བར་མ་ལས་ཨུས་མི་ཐ་ཏ་གུ་རུང་གིས་ཨང་གཉིས་པ་དང་ཨང་གསུམ་པ་འདི་ཕོབ་སྦྱིས་ཁ་འབྲིང་རིམ་སློབ་གྲྭ་བར་མ་ལས་སངས་རྒྱས་འབྲུག་གྲགས་ཀྱིས་ཐོན་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་11པའི་ནང་རྩིས་ཀྱི་ཆོས་ཚན་ཆོས་རྒྱུགས་འདི་བཀོད་ཡོདཔ་ཨིན། ང་དེ་བཟུམ་མའི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི། ད་ལོག་ཤུལ་མ་སློབ་གྲྭ་ནང་འགྱོ་བའི་སྒང་ལས་ཡང་ཆ་རོགས་ཚུ་ལུ་ངོ་ལྟ་ས་ཅིག་སྦེ་འབད་ནི་རེ་བ་ཡོད། དེ་ལས་ཤུལ་མ་དེ་བཟུམ་མའི་གོ་སྐབས་རེ་ཐོབ་པ་ཅིན་བཅའ་མར་གཏོགས་ནི་རེ་བ་ཡོད། དེ་བཟུམ་སྦེ་སློབ་གྲྭ་ཆེ་བའི་དབྱེ་ཁག་ནང་ཀྲོང་གསར་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་དབང་ཕྱུག་བསོད་ནམས་ཀྱིས་ཨང་དང་པ་ཐོན་ནུག། ཏེ་ཨང་གཉིས་པའི་ནང་བསམ་རྩེ་ནོར་བུ་སྒང་འབྲིང་རིམ་སློབ་གྲྭ་གོང་མ་ལས་སྲི་ཇན་ཨ་དྷི་ཀ་རི་ཨིནམ་ད་བཀྲ་ཤིས་གཡང་རྩེ་ཀུན་བཟང་གླིང་འབྲིང་རིམ་སློབ་གྲྭ་གོང་མ་ལས་ངག་དབང་དཔལ་སྒྲོན་གྱིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་ཤུལ་ལས་འབད་རུང་ཡང་ང་ལོག་སྟེ་སློབ་གྲྭ་ནང་འགྱོ་ཞིནམ་ལས་དེ་བཟུམ་མའི་གོ་སྐབས་ཐོབ་པ་ཅིན་བཅའ་མར་གཏོགས། ད་ཆ་རོགས་འདི་ཚུ་ལས་ད་དེ་བཟུམ་གྱི་ནང་བཅའ་མར་གཏོགས་བཅུག། ཁོང་ཚུ་ཨ་ཙི་བློ་སྟོབས་དང་དེ་ལས་ཁོང་ཚུ་ཨ་ཙི་ཨིནསི་པ་ཡར་འགྱོ་བཅུག་སྦེ་ཨ་ནི་རྒྱབ་སྐྱོར་འབད་ནི་རེ་བ་ཡོད་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨང་དང་པ་ཐོན་མི་ཚུ་ལུ་ལག་ཁྱེར་དང་དངུལ་རྐྱང་གི་གསོལ་རས་150,000དང་ཨང་གཉིས་པ་ལུ་100,000་དེ་ལས་ཨང་གསུམ་པ་ལུ་75,000་རེ་བྱིན་ནུག། ཏེ་སྤྱི་ལོ་2022ལུ་གཞི་བཙུགས་འབད་མི་མི་དབང་རྒྱལ་སྲས་རྩིས་ཀྱི་གསོལ་རས་དེ་གིས་ཤེས་རིག་གི་ལམ་ལུགས་ནང་རྩིས་ཀྱི་ཆོས་ཚན་ལྷབ་ནི་ལུ་སེམས་ཤུགས་དང་སྤྲོ་བ་བསྐྱེད་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཀུ་ཝེཊ་ལུ་ལཱ་འབད་མི་འབྲུག་མི་དེ་ཚུ་ལུ་དངུལ་ཕོགས་དང་འབྲེལ་བའི་གི་སྟབས་མ་བདེཝ་དེ་ཐོན་ཏེ་ར་ཡོདཔ་ཨིན་པས། ཏེ་དེ་གིས་སྦེ་འཕྲལ་ཁམས་ཅིག་ཁར་ལུ་ཁོང་དག་པ་ཅིག་གིས་ཟླ་རིམ་གྱི་དངུལ་ཕོགས་དེ་ཚུ་མ་ཐོབ་མི་དང་ཕྱིས་སུ་ཅིག་སྦེ་ཐོབ་མི་དེ་ལས་དུས་ཚོད་ཐེབས་བསྟུན་ཏེ་སྦེ་ལཱ་འབད་མི་གི་འཐུས་དེ་ཚུ་མ་ཐོབ་པའི་སྐོར་ལས་ཏེ་ཉུང་ཤས་ཚུ་བཀོད་དེ་སྦེ་འདུག། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བཀོད་མི་ནང་ལུ་ཁོང་གིས་ལྟ་རྟོག་དེ་ཚུ་འབད་བའི་སྐབས་ལུ་ཏེ་ཕྱི་རྒྱལ་ལུ་ལཱ་འབད་མི་དེ་ཚུ་གི་དཀའ་ངལ་སྦོམ་ཤོས་དེ་ར་དངུལ་ཕོགས་ཀྱི་སྟབས་མ་བདེཝ་དེ་ཨིན་མི་སྐོར་ལས་ཤེས་ཏེ་ཟེར་ཨིན་པས། སྤྱི་ལོ་2013ལས་ཚུར་ཕྱི་རྒྱལ་ལཱ་གཡོག་ལས་རིམ་བརྒྱུད་དེ་འབྲུག་མི་9200ལྷགཔ་ཅིག་ཀུ་ཝེཊ་ལུ་བཏང་ཡོདཔ་ཨིན་མས། མ་གཞི་ལཱ་གཡོག་དང་ཚོང་འབྲེལ་ལས་ཁུངས་ལུ་དངུལ་ཕོགས་ཚུ་ཕྱེད་སུ་ཅིག་སྦེ་ཐོབ་ཡོད་པའི་སྐོར་ལས་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་རུང་ཁོང་ལ་ལུ་ཅིག་གིས་བཤད་མི་ནང་འཕྲལ་འཕྲལ་ར་དངུལ་ཕོགས་ཚུ་དུས་ཚོད་ཁར་མི་ཐོབ་དོ་ཡོདཔ་མ་ཚད་དུས་ཚོད་ཐེབས་བརྟེན་ཏེ་ལཱ་འབད་མི་གི་འཐུས་ཡིག་དང་སེམས་ཤུགས་མཐུན་རྐྱེན་ཚུ་ཡང་ཁས་བླངས་འབད་མི་དང་འཁྲིལ་ཏེ་མི་བྱིན་པས་ཟེར་ཨིན་མས། ཨང་ཚད་བྱིན་ནི་གཞི་ཚད་བྱིན་ནི་ཟེར་དེ་ལས་ཨ་ནི་བཟུམ་སྦེ་ར་འགྱོཝ་ཨིན་པས་ལགས། ཏེ་ཌུ་རེ་ཤཱན་གནམ་མེད་ས་མེད་འགྱོཝ་མས། དེ་ལས་ཨཕ་ཊར་ཝན་ཝིཀ་རྒྱབ་ཁ་ལས་བྱིན་འོང་ཟེར་སླབ་འོང་། ཏེ་ང་བཅས་ཨ་ཙི་རེ་ཐབས་ཐབས་སྦེ་འགྱོཝ་ཨིན་པས་ལགས། ང་བཅས་སེ་ལ་རི་ནང་ད་མ་བཟུམ་མ་འབད་ད་ང་བཅས་ཁྱིམ་ནང་སྐྱེལ་དགོ་པས་བཟའ་དགོ་པས་འཐུང་དགོ་པས་ཟེར་སླབ་སྦེ་ང་བཅས་ཨ་ཙི་ཡར་མར་སྦེ་འགྱོཝ་ད་ལུ་ཁོང་ཚུ་གིས་ནངས་པ་བྱིན་འོང་གནངས་ཚེ་བྱིན་འོང་ཟེར་ཨ་ནི་བཟུམ་སྦེ་ར་ཏེ་ཝན་མནཐ་གི་སེ་ལ་རི་པེན་ཌིང་ལུ་སྦེ་སྡོད་འོང་ལགས། ཨ་ནི་བཟུམ་སྦེ་ར་ཏེ་སྡོད་འོང་། 2019ནང་འོང་ཡི། ཀུ་ཝེཊ་ནང་འོང་སྦེ་ཕརསཊ་ཊའིམ་ནང་འདི་ཨ་ནི་བཟུམ་ཨི་ཤུ་འདི་མ་ཐོན་པས་ལགས། ཤུལ་ལས་ཤུལ་ལས་འབདཝ་ད་ཐོན་ལགས། ཨ་ནི་ལེཊ་སེ་ལ་རི་ཐོབ་སྦེ་ཨ་ནི་བཟུམ་པོརོབ་ལེམ་ཐོན་ཡི། སེ་ལ་རི་མ་ཐོབ་པར་འདི་ད་ལྟོ་ཟླཝ་གཉིས་དང་ཕྱེད་ཀ་འགྱོ་ཡི་ལགས། ཏེ་ད་ལྟོ་ང་གིས་པོརོབ་ལེམ་འདི་ག་ལུ་ཡང་རེསི་མ་འབད། ག་ལུ་ཡང་ཨ་ནི་བཟུམ་སླབ་སླབ་མེད་ལགས། ཨིན་ཊར་ནེ་ཤ་ནཱལ་ཀམ་པ་ནི་འདི་ཚུ་ཀམ་པ་ནི་སྦོམ་ཀམ་པ་ནི་ལེགས་ཤོམ་འདི་ཚུ་ལུ་ལཱ་འབད་མི་འདི་ཚུ་གིས་སླབ་ད་ལུ་གོ་ཡི་ལགས། ཨ་ནི་ལེགས་ཤོམ་དགའ་ཏོག་ཏོ་འབད་རུང་ཁོང་འདི་ཚུ་སེ་ལ་རི་འདི་ཚུ་ཊའིམ་ནང་ཐོབ་པས་ཟེར། ཀམ་པ་ནི་ལ་ལུ་ཆུང་ཀུ་ལོ་ཀཱལ་ཀམ་པ་ནི་འབད་མི་འདི་ཚུ་ཨ་ནི་འདི་ཚུ་ལུ་འབདན་པོརོབ་ལེམ་ཕེསི་འབདཝ་མས་ཟེར་ང་གིས་ཏེ་ཨ་ནི་བཟུམ་མནོཝ་མས་ལགས། ལོག་འོང་ནི་ཟེར་ཏེ་མནོཝ་མས་པ་ལགས། ནཱ་ནི་སེ་ལ་རི་མ་ཐོབ་ལོ་ད་ཏེ་ལོག་འོང་ནི་ཟེར་ཏེ་མནོཝ་མས་པ་ལགས། དེ་འབདཝ་ད་ལགས་ང་བཅས་ཀོན་ཊེཀཊ་ཚང་དགོ་པས་པ་ལགས་མེན་ན། ད་ང་བཅས་ཀོན་ཊེཀཊ་སའིན་རྐྱབ་བཞག་ཀོན་ཊེཀཊ་མ་ཚང་དེ་རོགས་ཀྱིས་ནི་ནཱ་ལྷོདཔ་ཅིག་དེ་རོགས་ཀྱིས་ནི་ང་བཅས་པཱསི་པོཊ་དེ་འབག་འགྱོཝ་མས་པ་ལགས། ནཱ་ང་བཅས་སླབ་ཁ་ལས་ཏེ་རི་ཛའིན་ལེ་ཊར་རུ་སའིན་འབད་ནི་མེད། དེ་ལས་ཨ་ནི་པཱསི་པོཊ་ལོག་བྱིན་ནི་མེད། ཨ་ནི་སྦེ་ལུས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ནང་ཧེ་མ་ཉོགས་བཤད་ལྷོད་མི་ཚུ་གི་ཐད་ཁར་ལས་སྡེ་ཚུ་གིས་མ་དངུལ་མ་ལང་པའི་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ནུག། དེ་དང་གཅིག་ཁར་ཁོང་དག་པ་ཅིག་གིས་ཁོང་རའི་ལས་སྡེ་ཚུ་ནང་ལས་དགོངས་ཞུ་འབད་དེ་ཡོདཔ་མ་ཚད་ལ་ལུ་ཅིག་ལོ་གསུམ་གྱི་ཁག་འབག་གནས་ཡུན་འདི་མཇུག་མ་བསྡུ་བར་ཡོདཔ་ཨིན་མས། ད་རུང་ལས་ཁུངས་འདི་གིས་བཤད་མི་ནང་ཁ་ཙ་གད་སྙིགས་ལུ་མ་གནས་མི་འབྲུག་མི་ལཱ་འབད་མི་ཚུ་དང་ཕྱི་རྒྱལ་གྱི་ལཱ་གཡོག་བྱིན་མི་ཚུ་ལུ་ཉེན་བརྡ་བྱིན་ཡོད་པའི་ཁར་མ་པ་ལས་ར་ཉན་མ་བཏུབ་མི་ཚུ་མ་འོངས་པའི་ནང་ལཱ་གཡོག་ནང་བཙུགས་མ་ཆོགཔ་སྦེ་བཀག་ཆ་འབད་ཡི་ཟེར་ཨིན་མས། ཏེ་ཀུ་ཝེཊ་ལུ་ལཱ་འབད་མི་ཚུ་ལུ་གནད་དོན་འདི་འགོ་དང་པ་ར་ཁོང་རའི་ལས་སྡེ་གི་མི་སྟོབས་སྡེ་ཚན་དང་ཡང་ཅིན་ཁོང་ལཱ་གཡོག་ནང་བཙུགས་མི་འབྲུག་པའི་ལཱ་གཡོག་ལས་སྡེ་ལུ་སྙན་ཞུ་འབད་དགོཔ་སྦེ་སླབ་སྟེ་འདུག། དེ་ལས་ག་དེམ་ཅིག་སྦེ་ལས་སྡེ་ཚུ་གིས་གནད་དོན་འདི་སེལ་མ་ཚུགས་པ་ཅིན་ལས་ཁུངས་ལུ་སྙན་ཞུ་འབད་དགོ་དོ་ཡོདཔ་ད་ལས་ཁུངས་འདི་གིས་ཐད་ཀར་དུ་ཀུ་ཝེཊ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ལས་རྒྱབ་སྐྱོར་ཚུ་ལེན་སྦེ་ཞུ་དཀའ་ངལ་ཚུ་སེལ་དོ་ཡོདཔ་ཨིན་མས། ཕྱི་རྒྱལ་གྱི་ལཱ་གཡོག་ལས་རིམ་འདི་ཉེན་སྲུང་ཡོདཔ་བཟོ་ནི་གི་དོན་ལས་ལྷན་ཁག་གི་ཧོངས་ལས་ཕྱི་རྒྱལ་གྱི་ལཱ་གཡོག་ལས་སྡེ་ཚུ་བདམས་བདམས་སྦེ་དོན་གཅོད་འབད་དོ་ཡོདཔ་མ་ཚད་མི་ཚུ་མ་འགྱོ་བའི་ཧེ་མ་ཨིན་ཅི་མིན་ཅི་གོ་བརྡ་ཚུ་སྤེལ་དོ་ཟེར་ཨིན་མས། དེ་བཟུམ་སྦེ་ལོག་རྒྱལ་ཁབ་ནང་ལྷོད་མི་ཚུ་གིས་ཉམས་མྱོང་བརྗེ་སོར་འབད་ནི་དང་ལཱ་གཡོག་གི་རྒྱབ་སྐྱོར་ཚུ་འབད་དེ་ཚུལ་མིན་དང་སྐྱེ་བོ་ཉོ་ཚོང་གི་སྐོར་ལས་གོ་བརྡ་ཚུ་ཡང་སྤེལ་དོ་ཡོདཔ་ཨིན་མས། གནད་དོན་སེལ་ནི་གི་དུས་ཡུན་འདི་རྩོད་གཞི་གི་དབྱེ་ཁག་དང་ལཱ་གཡོག་བྱིན་མི་ཚུ་གི་ལན་གསལ་དེ་ལས་འབྲེལ་ཡོད་རྩ་ཕན་གྱི་ནང་འཁོད་མཉམ་འབྲེལ་དང་འཁྲིལ་ཏེ་འགོར་དོ་ཡོདཔ་ཨིན་མས། དེ་ལས་ཁ་ཙ་གན་ཡིག་ལས་འགལ་མི་བཟུམ་གྱི་སེལ་མ་ཚུགས་པའི་གནད་དོན་ཚུ་གི་ཐད་ཁར་འབད་བ་ཅིན་འགྲོ་སོང་ཚུ་ཁེ་ཕན་གྱི་འཐུས་ཚུ་ལཱ་གཡོག་བྱིན་མི་དང་ཡང་ཅིན་ལས་སྡེ་ཚུ་གིས་སྤྲོད་དེ་ལོག་འབྲུག་ལུ་འཁྱིད་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནད་དོན་འདིའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ནང་ལས་ལཱ་གཡོག་འགོ་དཔོན་འོགམ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་གསན་གནང་། ད་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ལགས་ཀུ་ཝེཊ་ལུ་ལཱ་གཡོག་བྱིན་མི་གི་ལས་སྡེ་དེ་ཚུ་ལེགས་ཤོམ་ཡོད་ག་མེད་ག་ཤུལ་ལས་ང་བཅས་ར་འབྲུག་པའི་མི་ཚུ་མར་འགྱོཝ་ད་ལུ་སྟབས་མ་བདེཝ་མ་ཐོན་ནི་གི་དོན་ལུ་ལྟ་རྟོག་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་ལས་ཁུངས་རྐྱངམ་གཅིག་སྦེ་ཕར་གྱི་ལཱ་གཡོག་གི་གོ་སྐབས་བྱིན་མི་ལས་སྡེ་ཚུ་དང་གཅིག་ཁར་ལྟ་རྟོག་འབད་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཁོང་གི་ལཱ་འབད་སའི་ས་ཁོངས་འདི་ཕྱི་རྒྱལ་ཁབ་ནང་འབད་ང་བཅས་ཀྱི་ལཱ་འབད་སའི་ས་ཁོངས་ནང་འབད་འབདཝ་ད་ལུ་ད་ང་བཅས་ཀྱིས་དེ་གི་ཐབས་ལམ་བཟུམ་ཅིག་སྦེ་ང་བཅས་ཀྱི་ཕྱི་རྒྱལ་ལྷན་ཁག་དང་དེ་ལས་ང་བཅས་སྐུ་ཚབ་ཡིག་ཚང་ཕར་མི་ཌལ་ཨིསཊ་ནང་ལུ་བཟུམ་ཅིག་འབད་བ་ཅིན་ས་གནས་ཀུ་ཝེཊ་ནང་ལུ་ཡོད་ལགས། ཁོང་གི་ཡིག་ཚང་གཉིས་དང་མཉམ་འབྲེལ་འབད་དེ་གིས་སྦེ་ཏེ་ཁོང་གི་ལཱ་བྱིན་མི་གི་མི་ངོམ་འདི་ཡང་ཅིན་ལས་སྡེ་འདི་བརྟན་ཏོག་ཏོ་ག་དེ་སྦེ་ཡོད་ག་ཁོང་ཚུ་གི་ཁ་ཐུག་ལས་སྦེ་གནས་ཚུལ་ཚུ་ཐོབ་སྦེ་ང་བཅས་ཀྱིས་དེ་སྦེ་ཞིབ་དཔྱད་འབད་སྦེ་བཏང་དོ་ཟེར་ཞུ་ནི་ལགས། ད་ཕྱི་རྒྱལ་ལཱ་གཡོག་ལས་རིམ་འདི་འགོ་བཙུགས་སྦེ་2013ལས་ར་འགོ་བཙུགས་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ད་ལས་ཁུངས་ཀྱིས་སླབ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་གླ་ཆ་དང་དངུལ་ཕོགས་འདི་ཚུ་དང་འབྲེལ་བའི་གི་ཉོགས་བཤད་འདི་ཚུ་བཀལ་མི་མ་ཐོན་ཟེར། ཨིན་དེ་འབད་རུང་ད་དེ་བཟུམ་གྱི་གནས་སྟངས་ཤར་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ལས་ཁུངས་ཀྱིས་ཕྱག་ལཱ་འདི་ཚུ་ག་དེ་སྦེ་ར་སེལ་འོང་ག། ཏེ་དེ་བཟུམ་གྱི་ཉོགས་བཤད་རེ་ཐོན་པ་ཅིན་ག་དེ་སྦེ་འབད་འོང་ག་ཟེར་ལགས། ད་ང་བཅས་ཀྱི་ནཱ་ལས་ཕར་འབྲུག་པའི་གི་ན་གཞོན་ཚུ་མང་ཤོས་ཅིག་ཕར་བཏང་འབདཝ་ད་ལུ་ད་ད་ལྟོ་ཚུན་ཚོད་ཀྱི་རིང་ཁར་ལུ་གཞུང་འབྲེལ་དུ་ད་ང་བཅས་ལུ་ཕར་ཁོང་གི་གླ་ཆ་དང་དངུལ་ཕོགས་དང་འབྲེལ་བའི་གི་ཉོགས་བཤད་སྟབས་མ་བདེཝ་ཚུ་བཀལ་སྦེ་ཏེ་མ་ལྷོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཀྱིས་ལོ་ལྟར་བཞིན་དུ་ཁོང་ལཱ་འབད་སའི་ས་ཁོངས་ནང་ལས་ཕར་ང་བཅས་ལྟ་རྟོག་དང་ཞིབ་དཔྱད་འབད་བར་འགྱོ་འབདཝ་ད་ལུ་རེ་རེ་གཉིས་གཉིས་ཐོན་སྲིད་པས་ཟེར་ལགས། དེ་བཟུམ་མའི་གི་གནས་སྟངས་ཡོད་འབདཝ་ད་ལུ་ང་བཅས་ཀྱིས་ཁོང་གི་རྒྱལ་ཁབ་ཀྱི་དབང་འཛིན་དང་ཡང་ཅིན་འབདན་ང་བཅས་རའི་ཕར་ལུ་ཡོད་པའི་གི་སྐུ་ཚབ་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཁོང་ཚུ་གི་དཀའ་ངལ་འདི་དུས་འཕྲལ་ལས་སེལ་ནི་གི་དཔའ་བཅམ་དོ་ཟེར་ཞུ་ནི་ལགས། ད་འབྲུག་མི་གྱངས་ཁ་ལེ་ཤ་སྦེ་ཀུ་ཝེཊ་ལུ་ལཱ་འབད་མི་ཡོདཔ་ད་ལུ་རེ་ཅིག་སྐབས་སྟབས་མ་བདེཝ་ཐོན་སྲིད་པས་པ་ལགས། ཏེ་ཧེ་མ་ཐོན་ཡང་ཐོན་སྦེ་ཁོང་འབྲུགཔ་འདི་ཚུ་ལོག་སྟེ་འཁྱིད་འོང་མི་གི་གནས་སྟངས་ཡང་འདུག་ལགས། ཏེ་འདི་ཚུ་ད་སྟབས་མ་བདེཝ་ག་ཅི་བཟུམ་ལས་བརྟེན་ཏེ་གིས་སྦེ་ལོག་འཁྱིད་འོང་དགོཔ་ག་ཅི་གསུང་གནང་ལགས། ལགས་སོ་ལགས། ང་བཅས་འབྲུག་མི་སྟོང་ཕྲག་སྦེ་ཕར་བཏང་འབདཝ་ད་ལུ་རེམ་ནེམ་དཀའ་ངལ་ཐོན་སྲིད་པས་ཟེར་ཞུ་ནི་ལགས། སོ་དེ་བཟུམ་སྦེ་ཐོན་པའི་གི་གནས་སྟངས་ནང་ལུ་ང་བཅས་ཀྱིས་འབྲུག་པའི་མི་ལོག་སྟེ་ལེན་ནི་གི་རྒྱབ་སྐྱོར་ཕུལ་དགོཔ་ཡང་ཁག་ཆེ་ཟེར་ཞུ་ནི་ལགས། ད་གནས་སྟངས་བཟུམ་ཅིག་འབད་བ་ཅིན་དཔེར་ན་ཁོང་གི་རྒྱལ་ཁབ་ནང་ལུ་རྨགཔ་དང་ཨམ་སྲུ་ཨིན་ཟེར་གཅིག་ཁར་སྡོད་དགོ་པ་ཅིན་ཨིན་ཅི་མིན་ཅི་གཉེན་འཐབ་སྡོད་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་པའི་གི་ན་གཞོན་མང་ཤོས་ཅིག་ཁོང་གཅིག་ཁར་སྦེ་སྡོད་འབདཝ་ད་ལུ་ད་གཉེན་འཐབ་ཡོད་མི་ཚུ་ལུ་དེ་ཞུ་དགོཔ་མིན་འདུག་ལགས། ལ་ལུ་ཅིག་གཉེན་འཐབ་མེདཔ་སྦེ་དེ་ལས་ཁོང་གིས་ཁྲིམས་སྲུང་གི་བདག་འཛིན་འབདཝ་ད་ལུ་དེ་ཁོང་གི་རྒྱལ་ཁབ་ནང་ལུ་དེ་ཁྲིམས་འགལ་གྱི་ལཱ་བཟུམ་ཅིག། དེ་བཟུམ་སྦེ་ར་ད་རྨགཔ་ར་གཉེན་མ་རྐྱབ་པའི་ཧེ་མ་ལས་ཨ་ལོ་གཟུགས་ཁར་ཨ་ལོ་ཆགས་འབད་བ་ཅིན་དེ་ཡང་ཁོང་གི་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་ཅིག་ཨིནམ་ལས་དེ་ཡང་ཁོང་གིས་ང་བཅས་ལོག་རྒྱལ་ཁབ་ནང་ལུ་བཏངམ་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ཀྱི་འབྲུག་པའི་ན་གཞོན་ཆ་ཁྱབ་ཀྱིས་ཕར་ལྷོད་ཞིནམ་ལས་ཆང་འཐུང་ནི་དང་དེ་ལས་སྨྱོ་རྫས་ལོངས་སྤྱོད་ཡར་སོང་པ་ཅིན་དེ་ཚུ་ཡང་ཁྲིམས་འགལ་གྱི་ལཱ་འབདཝ་ལས་ཏེ་ཁོང་གིས་ལོག་སྟེ་ར་བཏངམ་མས་ཟེར་ཞུ་ནི་ལགས། ལཱ་འདི་འཕྲོ་མཐུད་དེ་འབད་མ་ཚུགས་པར། དེ་ལས་འཕྲལ་འཕྲལ་སྐབས་ཁོང་གི་གཟུགས་ཁམས་དང་འབྲེལ་བའི་གི་ནད་གཞི་རེ་ཐོབ་འབདཝ་ད་ལུ་ཕར་ལཱ་འཕྲོ་མཐུད་དེ་འབད་མ་ཚུགས་པར་ཏེ་ལོག་ལེན་དགོ་པའི་གནས་སྟངས་ཤརཝ་མས་ཟེར། དེ་བཟུམ་མའི་གི་གནས་སྟངས་ཤར་འབདཝ་ད་ལུ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ལགས། ད་འབྲུག་མི་མར་ཀུ་ཝེཊ་ལུ་ལཱ་འབད་མི་འདི་ཚུ་དང་གཅིག་ཁར་ཁ་སླབ་ད་འབདཝ་ད་ཁོང་ཚུ་གིས་སླབ་ནི་འདུག་པ་ལགས། ད་མར་གྱི་ལཱ་གཡོག་གི་སྤྱོད་ཐམ་འདི་ནཱ་ཐད་སྦེ་ལེགས་ཤོམ་སྦེ་དབྱེ་ཞིབ་འབད་དེ་སྦེ་བྱོན་པ་ཅིན་དྲག་པས་ཟེར་ལགས། འབྲུག་མི་འདི་ཚུ་ཤུལ་ལས་བྱོན་ནི་ཨིན་པ་ཅིན། ཏེ་ད་མར་ལཱ་འབད་ནི་གི་སྤྱོད་ཐམ་འདི་ཚུ་ལས་ཁུངས་ཚུ་གི་ཁ་ཐུག་ལས་ག་དེ་སྦེ་ར་བྱིན་དོ་ག། ཏེ་སྤྱོད་ཐམ་འདི་ག་ཅི་བཟུམ་ཅིག་ཨིན་ན་ཅིག་གསུང་གནང་ལགས། ལགས་སོ་ལགས། ད་ང་བཅས་མར་ལཱ་འབད་མི་ཚུ་གི་དོན་ལུ་སྤྱོད་ཐམ་སླབ་རུང་ཡོངས་གྲགས་ལུ་ཁོང་གིས་ཕར་གྱི་ལཱ་བྱིན་མི་གི་ལས་སྡེ་འདི་གིས་ད་ཨིང་སྐད་ནང་འབད་བ་ཅིན་Standard Employer Sponsorship ཟེར་ཞུཝ་ཨིན་མས་ལགས། ཁོང་ལཱ་འབད་མི་ལཱ་གི་གོ་སྐབས་གནང་མི་གི་ལས་སྡེ་གི་ཁ་ཐུག་ལས་སྦེ་གནང་མི་གི་སྤྱོད་ཐམ་འདི་ར་ཨིན་ཟེར་ལགས། ད་རང་གི་ཁ་ཐུག་ལས་ད་ཕར་གྱི་ལས་སྡེ་ལུ་རེ་མ་དགོ་པར་རང་གི་ཁ་ཐུག་ལས་འཚོལ་འགྱོ་མི་ད་ཕི་རི་ལེནསི་བི་ཟ་ཨ་ནི་བཟུམ་ཡོད་པ་ཅིན་ལོ་རྒྱུས་སོ་སོ་ཨིན་པས་ལགས། ཨིན་དེ་འབད་རུང་ང་བཅས་ད་ལྟོ་ང་བཅས་ནཱ་ལས་བཏང་ཆོག་པའི་གི་ལས་སྡེ་དང་ང་བཅས་ལས་ཁུངས་ཀྱི་ཁ་ཐུག་ལས་བཏང་མི་ཚུ་འདི་ག་ར་ད་སི་ཊེན་ཌརཌ་སི་པོན་སར་ཤིཔ་བི་ཟ་འདི་ར་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ལྟ་བཤལ་གྱི་གྱངས་ཁ་འདི་ཏེ་ཡར་སེང་འགྱོ་མི་དང་བསྟུན་ཏེ་སྦེ་ཟ་ཁང་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ཡང་སྤྱི་ལོ་2025ལོའི་ལོ་ལྟར་ལྟ་བཤལ་གྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་སྤྱི་ལོ་2019ལས་ཚུར་ཟ་ཁང་གི་གྱངས་ཁ་འདི་བརྒྱ་ཆ་43གྱིས་ཡར་སེང་སོང་སྟེ་སྦེ་ཡོདཔ་ཨིན་པས། ཨིན་རུང་ཏེ་དེ་སྦེ་ཡར་སེང་འགྱོ་མི་འདི་གིས་ཚོང་ལཱ་གི་ཐད་ཁར་ལུ་དེ་ཅིག་ར་ཏེ་ཕན་ཐོགས་བྱུང་མ་ཚུགས་པར་ཡོདཔ་ཨིན་པས། དེ་ཡང་མི་སེར་གྱིས་ར་ཏེ་ཐི་རི་སི་ཊར་གྱི་ཟ་ཁང་གི་ཇོ་བདག་ལེ་ཤ་ཅིག་གིས་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་ལས་བརྟེན་ཏེ་སྦེ་སྐྱིན་འགྲུལ་བཏབ་ནི་གི་ནང་ལུ་ཡང་ཏེ་དཀའ་ངལ་བྱུངམ་སྦེ་བཤདཔ་ཨིན་པས། ཨོ་རྒྱན་རྡོ་རྗེ་གིས་ཐིམ་ཕུག་ཨོ་ལ་ཁ་ལུ་ཐི་རི་སི་ཊར་གྱི་ཟ་ཁང་ཅིག་བཙུགས་ཏེ་ལོ་ལྔ་ལང་དོ་ཡོདཔ་ཨིན་མས། ཨིན་རུང་ད་རེས་ཁོ་གི་ཟ་ཁང་ནང་ལྟ་བཤལཔ་ཅིག་ཡང་མེདཔ་མ་ཚད་ཁོ་གིས་སླབ་མི་ནང་ལྟ་བཤལ་འོང་ནི་གི་དུས་ཚོད་ཁར་ཡང་མགྱོནམ་དེ་ཅིག་ར་མི་འོང་པས་ཟེར་ཨིན་མས། ཏེ་ནད་ཡམས་ཀྱི་ཤུལ་ལས་ཚོང་ལཱ་འདི་ལེགས་ཤོམ་སྦེ་འགྱོ་མ་བཏུབ་པར་ཡོདཔ་ད་དེ་ཡང་རྒྱལ་ཁབ་ནང་ཟ་ཁང་གསརཔ་ལེ་ཤ་རྐྱབ་མི་དང་བསྟུན་དོ་འགྲན་འབད་མི་འདི་ཡར་སེང་སོང་སྟེ་ཨིན་མས། ཧོ་ཊེལ་བརྩི་བ་ཅིན་ཏེ་ཡོདཔ་ཅིག་ཧ་ལམ་400ནང་མ་ལང་ཅིག་འདུག་ལགས། ཐི་རི་སི་ཊར་ཨེན་བི་ལོ་ལགས། ཏེ་ཨ་ནཱ་ལུ་མགྱོནམ་འདི་ག་བཟུམ་འོངམ་སྨོ་ཟེར་བ་ཅིན་ལུང་ཕྱོགས་ཀྱི་མང་ཤོས་ར་ང་བཅས་ཀྱི་རྒྱ་གར་གྱི་ཏེ་མགྱོནམ་འདི་ཚུ་ཨིན་ལགས། ཏེ་ད་རྒྱ་གར་གྱི་མགྱོནམ་ཚུ་བརྒྱ་ཆ་ལས་ ལས་30་དེ་ཅིག་ཡར་ཕོར་སི་ཊར་ཕའིབ་སི་ཊར་ནང་ལུ་འགྱོཝ་མས་པ་ལགས། བརྒྱ་ཆ་ལས་70་དེ་ཅིག་ང་བཅས་ཐི་རི་སི་ཊར་གྱི་ཏེ་འོག་བཞུགས་སྡོདཔ་མས་ཟེར་ལགས། ཏེ་ཨ་ནེ་སྦེ་འབད་འབདཝ་ད་ལུ་ད་ང་བཅས་ཀྱི་ཐི་རི་སི་ཊར་གྱི་འོག་བཞུགས་ལུ་ད་ཧོ་ཊེལ་ར་གྱངས་ཁ་མངམ་ལས་བརྟེན་ཏེ་སྦེ་ཏེ་ང་བཅས་ད་ཧོ་ཊེལ་རེ་རེ་ལུ་ཏེ་ད་ཉིནམ་གཅིག་ལུ་ཏེ་ད་ཧོ་ཊེལ་གཉིས་གཉིས་ད་མགྱོནམ་གཉིས་གཉིས་གསུམ་གསུམ་ཡང་ཏེ་ད་ཐོབ་ཚུགས་པར་ཏེ་ལཱ་ཁག་བཏང་སྟེ་ཡོད་ཟེར་ལགས། ཨོ་རྒྱན་གྱིས་ཕྱི་རྒྱལ་ཨོསི་ཊྲེ་ལི་ཡ་ལས་ལོག་ལྷོད་པའི་ཤུལ་མ་འབྲུག་ལུ་ལྟ་བཤལ་གོང་འཕེལ་འགྱོ་མི་དང་བསྟུན་ཟ་ཁང་གི་ཚོང་ལཱ་འབད་ནི་འགོ་བཙུགས་ནུག། ཏེ་ཧེ་མ་འབད་བ་ཅིན་ལྟ་བཤལ་འོང་ནི་གི་དུས་ཚོད་ཁར་ཡུདཔ་ཐེངས་ཅིག་ནང་ཁང་མིག་ཚུ་ལྟེམ་ལྟེ་སྦེ་གང་དོ་ཡོདཔ་མ་ཚད་ལྟ་བཤལ་མེད་པའི་དུས་ཚོད་ཁར་ཡང་ལུང་ཕྱོགས་ཀྱི་ལྟ་བཤལཔ་ཚུ་འོང་སྲོལ་ཡོདཔ་ཨིན་མས། ཨིན་རུང་ད་རེས་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། ད་རེས་ཁོ་གིས་སྐྱིན་འགྲུལ་དངུལ་ཀྲམ་ས་ཡ་80་བཏབ་དགོཔ་ཡོདཔ་ལས་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་སྐྱིན་འགྲུལ་འདི་བཏབ་ཚར་ཚར་ལུ་ལོ་100་དེ་ཅིག་འགོར་ནི་མས་ཟེར་བཤད་ཅི། ཏེ་ད་མར་ལས་མར་འགྱོ་མར་ལས་ཏི་རུ་བཟོ་དཀའཝ་སྤྱད་ཉིནམ་དང་ནུབ་མཇལ། ཏེ་ད་ལཱ་འབད་རོགས་ཀྱི་ཁྲོམ་ཆ་ཆབ་གསང་ཆ་ཨ་ནི་སྦེ་དཀའཝ་སྤྱད་ཏི་རུ་བཟོ་ནཱ་འོང་ས་ཉོ། ད་ཧོ་ཊེལ་ཅིག་རྐྱབ་སྦེ་སྦེ་ད་ཧོ་ཊེལ་འདི་ད་བེངཀ་ལུ་ཤོར་སོང་པ་ཅིན་ད་ག་དེ་སྦེ་འབད་ན་ཟེར། ཏེ་ད་ང་ར་རྐྱངམ་ཅིག་མ་ཚད་ང་རའི་གི་བཟའ་ཚང་ཨམ་སྲུ་དེ་ལས་ཨ་ལུ་དྲུག་ཡོད་ལགས། ད་ཨ་ལུ་དྲུག་འདི་ཁར་ལུ་གནམ་མེད་ས་མེད་ང་བཅས་བཟའ་ཚང་ས་གོ་ལུ་ཚ་གྱང་སྡུག་བསྔལ་གནམ་མེད་ས་མེད་སྦོམ་སྦེ་ཕོགཔ་མ་ཚད་ང་བཅས་ར་འོག་ལས་མར་ལུ་ལཱ་འབད་མི་མི་15་ཁལ་སྦེ་ཡོད་ལགས། ཨ་ནི་ཚུ་གིས་ཏེ་ད་བཟའ་ཚང་མི་བརྒྱ་བརྒྱ་སྟོང་ཕྲག་སྦེ་ཏེ་ཨ་ནི་ཚུ་ལུ་གནམ་མེད་ས་མེད་ཏེ་ད་ཚ་གྱང་སྡུག་བསྔལ་སྦོམ་སྦེ་ར་ཕོག་ནི་གི། ཏེ་ན་ཧིང་སྤྱི་ཟླ་9་པ་ཚུན་ཚོད་ཟ་ཁང་དང་ལྟ་བཤལ་ལས་ཁུངས་གཉིས་ནང་དངུལ་ཀྲམ་ཐེར་འབུམ་12་མ་ལངམ་ཅིག་སྐྱིན་འགྲུལ་ཕར་འགྱངས་འབད་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། དེ་དང་གཅིག་ཁར་ཁོང་ལ་ལུ་ཅིག་གིས་ལྟ་བཤལཔ་ཚུ་འོང་བཅུག་ནི་གི་དོན་ལས་གོང་ཚད་མར་ཕབ་འབད་ཡོདཔ་མ་ཚད་ཞབས་ཏོག་ཚུ་ཡང་ཐེབས་བྱིན་ནི་འགོ་བཙུགས་ཏེ་འདུག། ད་ང་ར་བཟུམ་ཅིག་འབད་བ་ཅིན་ཏེ་བེངཀ་དང་གཅིག་ཁར་འབྲེལ་བ་འཐབ། ཨ་ནི་འབདཝ་ད་ལུ་ཏེ་ང་འདི་ན་ཧིང་ལས་ར་ཏེ་ཝར་ཀིང་ཀེ་པི་ཊལ་ཅིག་དགོ་པས་ཟེར་ཏེ་ཨོ་ཌི་ལོན་ཅིག་དགོ་པས་ཟེར་ང་བཅས་བཙུགས་བཙུགས་ས་ལས་ཡོད་ལགས། ཨེབ་ལི་ཀེ་ཤཱན་འདི་ཚུ་བཙུགས་ཏེ་ཡོད། ཏེ་མཐའ་མཇུག་ལུ་ཏེ་ང་གིས་ལེགས་ཤོམ་སྦེ་ཨ་ནི་ཞིབ་འཚོལ་འབད་སྦེ་བལྟ་ཡི་ལགས། ཨ་ནི་བལྟཝ་ད་ལུ་ཏེ་ང་གིས་ཏེ་ག་དེ་སྦེ་མ་ཐོབ་སྨོ་ཟེརཝ་ད་ལུ་ཏེ་ག་ཅི་ལོ་ཀོ་བིཌ་ཀྱི་ཊའིམ་ནང་ལུ་ང་བཅས་ཌི་ཕར་མེནཊ་ཀྱི་ཨིན་ཊ་རེསཊ་འདི་ཕར་ངོ་གུ་བརྡབ་ད་ནུག་ལགས། ཏེ་ངོ་གུ་བརྡབ་ཞིནམ་ལས་ཏེ་ག་ཅི་ལོ་ང་བཅས་མ་པ་ལས་ར་ཐོབ་མི་ཚུགས་པས། ཏེ་ལོན་ཝེ་བར་འདི་བིཛ་ནེསི་ཚོང་འབྲེལ་ལེགས་ཤོམ་འགྱོ་མ་ཐུབ་པར་དང་པ་ར་ཀོ་བིཌ་ནི་ལས་ཏེ་ལྟ་བཤལ་གྱི་རི་བའིབ་འབད་ནི་ལུ་དཀའ་ངལ་བྱུངམ་ལས་བརྟེན་ཏེ་ཏེ་དངུལ་ཁང་དང་གཞུང་གིས་སྦེ་ལོན་ཝེ་བར་གནང་ནུག་ཞུ་ནི། ཨིན་དེ་སྦེ་ཞུ་རུང་ཨིན་ཊ་རེསཊ་ཨེ་ཀུ་མུ་ལེ་ཤཱན་འབད་བཞག་ནུག་པ་ལགས། ད་ཨ་ནི་གུ་ལས་ལོན་ཨིན་ཊ་རེསཊ་ཨེ་ཀུ་མུ་ལེ་ཊེཌ་ཨིན་ཊ་རེསཊ་གུ་ཏེ་དེ་ལས་ཨིན་ཊ་རེསཊ་བཀལ་ནི་འདི་འབད་བ་ཅིན་ཏེ་འོས་འབབ་དང་མ་ལྡནམ་ཅིག་ཨིན་པས་ཞུ་ནི་ལགས། ཀོ་བིཌ་ཀྱི་ཤུལ་ལས་འབདན་ཏེ་ད་གནམ་མེད་ས་མེད་ག་དེ་སྦེ་ཨིན་ན་མ་ཤེསཔ་ཐོན་སོ་ཡི་ལགས། ད་ཆ་ལ་ཆོ་ལོ་ཡང་ཐལ་དོ་བཟུམ་ཅིག་མས། ག་ཅི་འབདཝ་དྲག་ག་ར་མ་ཤེསཔ་ཐལ་དོ་ལགས། ཏེ་ལས་པ་གིས་ལཱ་ར་འབད་མི་བཏུབ་པས་ལགས། ཏེ་ངོ་མ་ར་ད་ལཱ་འདི་ཨ་ནི་འབད་ཟ་གེ་ཟེར་མི་ཚེ་འདི་དེ་སྦེ་སྐྱོང་གེ་མནོ་བ་གིས་ཨིན་ན་གནམ་མེད་ས་མེད་དཀའ་ངལ་ཐོན་དོ་ལགས། ད་དཀའ་ངལ་ཐོནམ་ང་ཡང་མི་ཚེ་བྱུང་ཡི་མཁྱེན་མཁྱེན་ནི་དེ། མ་གཞི་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་སྐྱེད་བརྒྱ་ཆ་4་ཕབ་ཆག་བྱིན་མི་དེ་གིས་དུམ་གྲ་ཅིག་ཕན་ཐོགས་ནི་མས་ཟེར་ཨིན་རུང་ཁོང་མང་ཤོས་ཅིག་གིས་སླབ་མི་ནང་གནས་སྟངས་འདི་ལེགས་ཤོམ་འགྱོ་ནི་བཟུམ་ཅིག་མིན་འདུག་ཟེར་ཨིན་མས། དེ་གིས་སྦེ་ཟ་ཁང་ལས་སྡེ་ནང་ལཱ་འབད་མི་ཚུ་འཚོ་བའི་གནས་སྟངས་ཀྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། མགྱོནམ་གནམ་མེད་ས་མེད་འོང་ནི་མིན་འདུག་ལགས། ཏེ་མགྱོནམ་འདི་ཚུ་མ་འོངམ་ཧ་ལམ་ཡར་སོ་ཡི་པ་ལགས། ཏེ་ཨ་ནི་ལས་བརྟེན་ད་ནཱ་ལཱ་འབད་མི་ཚུ་ཡང་གནམ་མེད་ས་མེད་ད་ཨེན་གེཇ་མ་འགྱོ་སྨོ་ལགས། ད་ཨེན་གེཇ་མ་འགྱོ་དེ་སྦེ་ར་ཉིནམ་ཡར་ད་དྲོ་པ་འོང་དེ་སྦེ་ར་ཏེ་ཕྱི་རུ་དེ་སྦེ་ར་ལོག་འགྱོ་ཏེ་ཨེན་གེཇ་མ་འགྱོ་སྨོ་ལགས། ཏེ་ཡོན་ཏན་གསརཔ་ཚུ་མི་ཐོབ་ཨིན་པ་ལགས། ཏེ་ད་ཨ་ཙི་ད་མགྱོནམ་ཚུ་འོང་སྦེ་ཁོང་རྣམས་འབྲེལ་བ་འཐབ་འབདཝ་ད་ལུ་ཡོན་ཏན་གསརཔ་ཐོབ། ཏེ་ལཱ་ནང་ཨེན་གེཇ་འབད་འབད་དེ་འོང་པ། ཏེ་ཨ་ནི་མེད་ནི་འདི་གིས་ད་མངམ་ར་འཐོན་འགྱོཝ་མས་ཟེར་སླབ་ནི། ཏེ་ཐི་རི་སི་ཊར་གྱི་ཟ་ཁང་མང་ཤོས་ཅིག་ར་སྤྱི་ལོ་2023་ཚུན་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོ་མི་རྒྱ་གར་གྱི་ལྟ་བཤལཔ་ཚུ་ལུ་བརྟེན་ཡོད་རུང་ཡུན་བརྟན་གོང་འཕེལ་གྱི་འཐུས་བརྩིས་ཏེ་སྲིད་བྱུས་ཚུ་བསྒྱུར་བཅོས་འབད་མི་དེ་གིས་ལྟ་བཤལཔ་ཀྱི་གྱངས་ཁ་ལུ་ཐོ་ཕོག་སྟེ་འདུག། གལ་ཏེ་ཆ་ཁྱབ་ད་ཡར་རྒྱས་བཏང་དགོ་པ་ཅིན་ཏེ་གཞུང་གི་སྲིད་བྱུས་འདི་ལུ་ཏེ་ད་འདི་ད་འཁྲིལ་དགོ་པས་ཟེར་ལགས། ཏེ་ད་གཞུང་ག་བྱོན་ནི་ར་འབད་རུང་ཏེ་ད་ཨ་ནི་གཞུང་གི་སྲིད་བྱུས་འདི་བརྩམ་ད་དང་པ་ར་ང་བཅས་རྒྱལ་སྡེ་སོ་སོ་གཅིག་ཁར་ལུ་འབྲེལ་བ་ལེགས་ཤོམ་སྦེ་འཐབ་སྦེ་སྦེ་ཏེ་ད་ཕར་ད་འོས་འབབ་ལྡན་ཏོག་ཏོ་སྦེ་སྲིད་བྱུས་བཅངས་ཏེ་སྦེ་བརྩམ་གནང་པ་ཅིན་ཏེ་ད་ང་བཅས་ལུ་ཨ་ནི་ཚུ་གི་ཐོ་ཕོག་དགོཔ་སྦེ་མིན་འདུག་ཟེར། ཏེ་གཉིས་པ་ཟེརཝ་ད་ལུ་ཏེ་ད་སྲིད་བྱུས་ཐད་ཁར་ཞུཝ་ད་བརྩམ་ས་འདི་ འབད་ས་ཅི་རུང་ར་ཡར་ཚོགས་ཁང་ནང་ལས་རྩིས་སྤྲོད་འདི་བརྩམས་བཏང་མི་ག་ལས་ང་བཅས་ལུ་སྒེར་སྡེ་ལུ་འདི་གིས་ག་དེ་སྦེ་ཏེ་ལེགས་ཤོམ་འགྱོ་དོ་ག་ག་དེ་སྦེ་དྲནམ་ཕོག་དོ་ག་ག་དེ་སྦེ་ཐོ་ཕོག་དོ་ག་ཨ་ནི་འདི་ཚུ་ཏེ་གཞུང་གི་ད་གཞུང་ད་རེས་ཀྱི་ཏེ་གཞུང་ལུ་ཁ་བཏངམ་མེན། ཏེ་ད་གཞུང་ག་ར་བྱོན་ནི་འབད་ས་ཅི་རུང་ཨ་ནི་འདི་གཟིགས་ར་མི་གཟིགས་པས་ཟེར་ལགས། ཏེ་འབྲུག་ཟ་ཁང་ཚོགས་པ་དང་འཁྲིལ་བ་ཅིན་ན་ཧིང་ལྟ་བཤལཔ་གི་གྱངས་ཁ་འདི་ཡར་སེང་སོང་སྟེ་ཡོད་རུང་ཟ་ཁང་གི་གྱངས་ཁ་ཡར་སེང་འགྱོ་མི་གི་ཐད་ཁར་ཐབས་ལམ་ཚུ་མ་སྟོན་པར་འདུག་ཟེར་ཨིན་མས། དེ་ཡང་སྤྱི་ལོ་2019ལུ་རྒྱལ་ཁབ་ནང་ཟ་ཁང་309དེ་ཅིག་འབད་ས་ལས་ན་ཧིང་442ལུ་ཡར་སེང་སོང་ནུག། ཏེ་ཚོགས་པ་དེ་གིས་སླབ་མི་ནང་ཐིམ་ཕུག་དང་སྤ་རོ་ལུ་ཟ་ཁང་མ་ལངམ་ལངམ་སྦེ་ཡོདཔ་ལས་ཞབས་ཏོག་གི་སྤུས་ཚད་ཚུ་རྒྱུན་སྐྱོང་འཐབ་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། དེ་གིས་སྦེ་སྤུ་ན་ཁ་དང་གཞན་མི་ས་གོ་ཚུ་ནང་ལས་ཕར་གཙོ་རིམ་བཟུང་དགོཔ་འདུག་ཟེར་བཤད་ཅི། ད་རུང་ཚོགས་པ་དེ་གིས་འབད་བ་ཅིན་གཞུང་གི་ཧོངས་ལས་སྲིད་བྱུས་ཀྱི་ཐབས་ལམ་ཚུ་བརྒྱུད་དེ་ལས་སྡེ་དེ་ལུ་རྒྱབ་སྐྱོར་ཚུ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལས་སྡེ་ཚན་སྦོམ་ཚུ་ལུ་འཐུས་ཕབ་ཆ་དང་གནམ་གྲུའི་གླ་མར་ཕབ། དེ་ལས་ལྷ་ཁང་དང་དགོན་སྡེ་ཚུ་གི་འཛུལ་འཐུས་ཚུ་མར་ཕབ་འབད་དགོ་པའི་གྲོས་འཆར་བཀོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ཟ་ཁང་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཟ་ཁང་ག་རའི་ནང་ལྟ་བཤལཔ་ལྟེམ་ལྟེ་སྦེ་འོང་ནི་འདི་ལཱ་ཁག་བཏང་འོང་ཟེར་ཨིན་མས། དེ་མ་ཚད་ཧེ་མ་ཚར་གཅིག་ཟ་ཁང་གསརཔ་ཚུ་རྐྱབ་མ་ཆོག་པའི་བཀག་ཆ་འབད་ནིའི་གྲོས་འཆར་བཀོད་ཡོད་རུང་ཟ་ཁང་གི་ཇོ་བདག་ཚུ་གིས་གྲོས་འཆར་དེ་ལུ་ངོས་ལེན་མ་འབདཝ་ཨིན་མས། ཏེ་ཟ་ཁང་གི་ཚོང་ལཱ་འབད་མི་ཚུ་གིས་ལྟ་བཤལཔ་གི་གྱངས་ཁ་དང་སྲིད་བྱུས་ཚུ་སྒྲིང་སྒྲིང་ཐལ་ཏེ་ཚོང་ལཱ་འདི་ཨ་རྟག་ཧ་ལུགས་སྦེ་འགོ་འདྲེན་འཐབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་གི་མི་སེར་སོ་ནམ་པ་འདི་ཚུ་ཏེ་ལོ་ལེགས་བཅད་དེ་སྦེ་གནམ་བྱཱར་ལུ་ཨོམ་གྱི་ཐོན་སྐྱེད་འདི་ཚུ་ཁྲོམ་ཁ་ལུ་ཚོང་འབྲེལ་འཐབ་ནི་ནང་ལུ་དཀའ་ངལ་བྱུང་སྟེ་ར་ཡོདཔ་ཨིན་པས། ཨིན་རུང་རྒེད་འོག་ལྟེ་བ་དང་ཤེག་པ་ཤིང་གི་བར་ན་ལུ་ཀི་ལོ་མི་ཊར་12འབད་མི་གི་ཏེ་མི་ལམ་འདི་འབད་མི་གི་ལམ་འདི་ཏེ་ཉམས་བཅོས་འབད་དོ་ཡོདཔ་ལས་བརྟེན་ཏེ་སྦེ་སོ་ནམ་པ་འདི་ཚུ་ལུ་ཚོང་ལམ་ཡར་དྲག་བཏང་ཚུགས་པའི་གི་ཏེ་རེ་བ་བསྐྱེདཔ་ཨིན་པས། ཨོ་རོང་རྒེད་འོག་ལས་ཉིན་ལྟར་བཞིན་དུ་ར་ཨོམ་ལི་ཊར་2000དེ་རེ་བཏོན་ཚུགས་དོ་ཡོདཔ་ཨིན་མས། ཏེ་ཨོམ་འདི་ཡང་རྒེད་འོག་ནང་འཁོད་ཀྱིས་མ་དོ་བར་ཉེ་འདབས་ཀྱི་ས་མཚམས་ཁག་དང་ས་གནས་གཞན་ཁ་ལས་ཕར་ཡང་ཕྱིར་ཚོང་འཐབ་དོ་ཡོདཔ་ཨིན་རུང་ལམ་གུ་ལུ་ཧ་ཀ་ཧོ་ཀ་འཐོན་ཡོད་མི་དང་ལམ་སྙོམས་ཏོག་ཏོ་སྦེ་མེད་མི་དེ་གིས་ཨོམ་ཚུ་འབོ་དོ་ཡོདཔ་ལས་འཕྲོ་བརླག་འགྱོ་དོ་ཡོདཔ་སྦེ་ཨིན་མས། དེ་མ་ཚད་གནམ་བྱཱར་ལུ་འདི་གནས་སྟངས་དེ་ལས་ཡང་སྐྱོ་བོ་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་རྒེད་འོག་ལྟེ་བའི་ལམ་དེ་གུ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོད་མི་དང་བསྟུན་ཨོམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་སྟབས་བདེ་ཏོག་ཏོ་འགྱོ་བའི་རེ་བ་འདུག། ཨོམ་སྐྱེལ་འདྲེན་འབད་དེ་གནམ་མེད་ས་མེད་ལཱ་ཁག་འདུག། འཕྲལ་འཕྲལ་ལམ་ཚུ་བསུབ་པའི་སྐབས་སེལ་ནི་འཕྲུལ་ཆས་ཅིག་ར་མི་འོང་པས། དེ་འབད་ནི་དེ་གིས་ཨོམ་ཚུ་མེདཔ་ཐལཝ་མས། གནམ་བྱཱར་གྱི་སྐབས་ལུ་འདི་ལམ་བསུབ་པའི་སྐབས་ཨོམ་སྐྱེལ་འདྲེན་འབད་ར་མི་ཚུགས། ད་ལྟོ་འབད་བ་ཅིན་གནས་སྟངས་ལེགས་ཤོམ་སྦེ་ར་ཡོདཔ་ད་ཟླ་རིམ་བཞིན་དུ་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་སྟོང་ཕྲག་20དེ་རེ་བཟོ་ཚུགས། དེ་མ་ཚད་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོད་མི་དེ་གིས་ལམ་ཚུ་ཧེ་མ་བཟུམ་སྦེ་མེན་པར་གནས་སྟངས་ཡར་དྲག་འགྱོ་བའི་རེ་བ་ཡོད། ལམ་འདི་བསུབ་པའི་སྐབས་ཨོམ་སྐྱེལ་འདྲེན་མ་འབད་བར་དར་ཚི་བཟོ་དོ། ཏེ་ཨོམ་ལི་ཊར་རེ་གིས་དངུལ་ཀྲམ་48དེ་རེ་ཐོབ་དོ་ཡོདཔ་ད་དར་ཚི་གིས་འདི་དངུལ་ཀྲམ་30རེ་ལས་བརྒལ་མི་ཐོབ་པས། ཏེ་ཨོམ་བཙོང་ནི་འདི་འོང་འབབ་ཆེ་བས། ཉིནམ་ཨ་རྟག་ར་ཨོམ་ཚུ་བཙོང་དོ། དེ་འབདཝ་ད་འཁོར་ལམ་བསུབ་མི་དེ་གིས་ཚོང་འབྲེལ་འཐབ་ནི་འདི་ལཱ་ཁག་འདུག། དེ་མ་ཚད་དར་ཚི་བཟོ་སྡོད་ནི་འདི་ལས་མི་དང་དུས་ཚོད་ཡང་ལེ་ཤ་སྦེ་འགོར་དོ་ཡོདཔ་ད་ལམ་ལེགས་ཤོམ་བཟོ་མི་དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཚུགས་ནི་མས། ཏེ་མི་སེར་ཚུ་ལུ་རྒྱབ་སྐྱོར་དང་སྐྱེལ་འདྲེན་ཡར་དྲག་གཏང་ནིའི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་88དེ་ཅིག་བཏང་སྟེ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་འཁོར་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོདཔ་ད་ཉམས་བཅོས་ཀྱི་ལཱ་འདི་ཡང་རྩི་ནག་བཏང་ནི་དང་ཆུ་གཡུར་བ་དང་རྩིགཔ་རྐྱབ་ནིའི་ལཱ་ཚུ་ཡང་ཚུད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་སང་ཕོད་སྤྱི་ཟླ་2པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ར་འབད་རུང་འཁོར་ལམ་ཉམས་བཅོས་ཀྱི་ལཱ་ཚུ་ཡང་དུས་ཚོད་ཁར་མཇུག་བསྡུ་ཚུགས་པའི་རེ་བ་དང་ཨོམ་དང་དེ་གི་ཐོན་སྐྱེད་ཚུ་ཡང་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཏེ་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ལོ་བརྒྱད་ཀྱི་དོན་ལས་ལོག་སྟེ་ར་རྒྱལ་སྤྱིའི་ཨོ་ལིམ་པིག་ཚོགས་ཆུང་གི་འཐུས་མི་སྦེ་བཙག་འཐུ་གྲུབ་ཡོདཔ་ཨིན་པས། རྒྱལ་ཁབ་ནང་ལུ་ལྟ་བཤལ་གྱི་གྱངས་ཁ་འདི་ཡར་སེང་སོང་སྟེ་ར་འབད་རུང་ཐི་རི་སི་ཊརསི་གི་ཟ་ཁང་འདི་ཚུ་ལུ་ཚོང་ལཱ་ལེགས་ཤོམ་སྦེ་འགྱོ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཀུ་ཝེཊ་ལུ་ལཱ་འབད་མི་འབྲུག་མི་འདི་ཚུ་ལུ་དངུལ་ཕོགས་ཕྱེད་སུ་ཅིག་སྦེ་ཐོབ་མི་གི་ཐད་ཁར་ལུ་ཚ་གྱང་ལངས་ཏེ་སྦེ་འདུག། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཏེ་ལ་ཁ་མཐོ་ས་ལས་ཕར་ལུ་ཕྱི་རུ་ཁམས་ཅིག་ཁ་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་སྦེ་ཡོདཔ་ཨིན་པས། ཏེ་དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་གནས་ཚུལ་རྒྱས་ཤིང་རྒྱསཔ་དང་གནམ་གཤིས་གནས་སྟངས་ཀྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་ཅིག་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། ངོམ་དཀོན་མཆོག་འབྲུག་པ་གིས་སྤྱི་ཟླ་2པའི་སྤྱི་ཚེས་2ཉིན་མ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡོདཔ་ད་དཀོན་མཆོག་འབྲུག་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་འབྲུག་པ་དང་གཅིག་ཁར་17316955དང་17675561གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འབྲེལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བདག་སྐྱོང་དང་འཕྲུལ་རིག་སྡེ་ཚན་ནང་ལུ་གོ་གནས་ཁག་མ་འདྲཝ་བཞི་ནང་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45འི་འོག་འཇུག་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.clcs.edu.bt ནང་ལུ་གཟིགས་ནི་དང་ཡང་ཅིན་16910612ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM་དང་RCP་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་Core Banking System་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིང་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་འདི་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་འདི་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60འདི་ཏེ་ནགས་ཚལ་གྱིས་སྤུར་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་དང་ནང་ན་ལས་ང་བཅས་ར་གིས་བལྟ་རུང་དང་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་མི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ཉམས་པའི་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུ་སྟེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན་འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་སྤྱི་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་ཏེ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ར་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་གོང་འཕེལ་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་དེ་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འདི་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་བཏོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ། སྤུ་ན་རྫོང་ཆུ་ཝན་ལོ། སྤུ་ན་རྫོང་ཆུ་ཊུ་ལོ། མང་སྡེ་ཆུ་ལོ། ད་ཕར་ཁོ་ལོང་ཆུ་ཨིན་ལོ། ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལག་བསྟར་དང་ཆ་འཇོག་འདི་ལོགཔ་མས་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་གསུངམ་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགས་ཀ་ཝེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་ཨིན། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རིས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བེལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་ཡོད་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གྱི་གྲས་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲས་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ངོམ་དཀོན་མཆོག་འབྲུག་པ་གིས་སྤྱི་ཟླ་2པའི་སྤྱི་ཚེས་2ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལས་ལྕང་ཟམ་ཏོག་གི་བར་ན་དངུལ་ཁུག་བྱང་ཡི་ཟེར་ཨིནམ་ད་དེ་ནང་ལུ་དངུལ་འབོར་ཆེ་ཏོག་ཏོ་ཡོད་ཟེར་ཨིན་མས། མོང་སྒར་ལས་ཨིན་མི་ཨཔ་ཀརྨ་དང་ཨམ་དབང་མོ་གཉིས་གནས་སྐོར་ལུ་འགྱོ་ནི་གི་དོན་ལུ་དངུལ་མཁོ་སྒྲུབ་འབད་དེ་ཡོད་མི་དེ་བྱང་ཡིབ་ད་དཀོན་མཆོག་འབྲུག་པ་གིས་ད་ལྟོ་ཚུན་ཚོད་ཁོ་གིས་ཅོག་ཅོགཔ་ཅིག་ག་དེ་སྦེ་འཚོལ་རུང་མ་ཐོབ་ལས་བྱང་སེམས་ཅན་གྱི་འབྲུག་མི་ག་གིས་ཐོབ་རུང་དཀོན་མཆོག་འབྲུག་པ་དང་གཅིག་ཁར་17316955དང་17675161གི་ནང་ལུ་འབྲེལ་བ་མཛད་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དངུལ་ཁུག་དེ་ག་གིས་ཐོབ་རུང་མི་ངོམ་དེ་ལུ་བཀའ་དྲིན་དགའ་ཚོར་གྱི་མཐུས་ཡང་མ་བཏུབ་བཏུབ་སྦེ་ཕུལ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲེལ་མཐུད་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2.1གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་འགྱོ་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན། སྤ་རོ་རིན་སྤུངས་རྫོང་གི་ལྟག་ལུ་ ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I am Pupgem. In our main stories tonight, His Royal Highness Prince Jigyel Ugyen Wangchuck re-elected as a member of International Olympic Committee. Three-star hotel owners in the country struggle despite growing tourist arrivals. And Bhutanese workers in Kuwait raise concerns over non-payment and delays in salaries. His Royal Highness Prince Jigyel Ugyen Wangchuck has been re-elected to an 8-year term as a member of the International Olympic Committee. The re-election, decided at the 145th IOC session held in Milan, Italy yesterday, reaffirms Bhutan's presence at the highest level of global sports governance. Of the 206 National Olympic Committees worldwide, only 15 representatives are elected as IOC members. The IOC is mandated to amend the Olympic Charter, elect the IOC president, select Olympic host cities, and recognize National Olympic Committees and international federations. His Royal Highness is also the vice president of the Olympic Council of Asia. Participation in the annual HRH Gyalsey Math Award continues to grow. This year recorded the highest number of participants, with more than 4,200 students from middle and higher secondary schools across the country competing for the award. Six students were awarded the HRH Gyalsey Math Award in the capital today for their outstanding performance in mathematics. The winners received certificates and cash prizes. In the middle secondary school category, which includes class 9 and 10, Anju Gautam of Phuentsholing Higher Secondary School took first place. Asmitata Gurung of Dagapela Middle Secondary School in Dagana claimed second place, while Sangay Drukpa of Phobjikha Higher Secondary School in Wangdue Phodrang secured third place. They sat for an online examination in November last year. I hope to participate in future if I have an opportunity, and hope to always pursue maths in the future. And I also would like to, I have heartfelt gratitude to my teachers and all of my colleagues, for all of my friends for supporting me in what I am today. In the higher secondary school category, comprising class 11 and 12 students, Wangchuk Sonam of Sherabling Higher Secondary School in Trongsa won first prize. Srijan Adhikari of Norbugang Higher Secondary School in Samtse took second place, and Ngawang Pelden of Kuenzangling Higher Secondary School in Trashiyangtse finished third. ཏེ་ཤུལ་ལས་འབད་རུང་ང་ལོག་སྟེ་སློབ་གྲྭ་ནང་འགྱོ་ཞིནམ་ལས་དེ་བཟུམ་མའི་གོ་སྐབས། Today I am very happy as I received this award. I wish to participate in such opportunities in the future. I also hope to help and motivate my friends to participate too. I would like to thank everyone for the support. རྒྱབ་སྐྱོར་འབད་ནི་རེ་བ་ཡོད་ལགས། The Education Ministry awarded 150,000 ngultrum to first place winners, 100,000 ngultrum to second place holders, and 75,000 ngultrum to third place winners. Instituted in 2022, the annual HRH Gyalsey Math Award promotes the study of mathematics in the education system and encourages students to develop a deeper interest in the subject. Namgay Wangdi for BBS News. As the tourism industry expands, the number of hotels continues to rise. According to the annual Tourism Snapshot 2025, hotel numbers have increased by 43% since 2019. However, this growth has not translated into stronger business performance. Many hoteliers, particularly those running three-star hotels, are struggling to keep rooms occupied and repay their loans. Ugyen Dorji has been running a three-star hotel at Olakha in Thimphu for the past 5 years. Today, not a single tourist occupies his hotel. All the rooms sit empty. He says even during the peak season, occupancy remains low, a pattern that has persisted despite increased marketing and a steady rise in tourist arrivals. Business began to slow down after the pandemic. As more hotels opened across the country, competition intensified and reservations became harder to secure. Ugyen says the market feels crowded, with too many rooms chasing too few guests. ཧོ་ཊེལ་བརྩི་བ་ཅིན་ཏེ་ཡོདཔ་ཅིག་ཧ་ལམ་400ནང་མ་ལང་ཅིག་འདུག་ལགས། If we count the hotels, there are almost 400 three-star and below hotels. Guests in these hotels are mostly regional tourists. About 30% of these guests go to four-star and five-star hotels. Only around 70% of them stay in hotels below three-star hotels. As the number of hotels below three-star is high, it is even harder to get two to three guests in a day. ད་མགྱོནམ་གཉིས་གཉིས་གསུམ་གསུམ་ཡང་ཏེ་ད་ཐོབ་ཚུགས་པར་ཏེ་ལཱ་ཁག་བཏང་སྟེ་ཡོད་ཟེར་ལགས། He entered the hotel business in 2018 after returning from Australia, hopeful about Bhutan's growing tourism sector. In the early days, the hotel performed well. Rooms filled quickly during peak seasons, and regional tourists kept occupancy steady even during lean months. The momentum has now faded. Today, he owes banks about 80 million ngultrum. The father of six says that at the current pace of business, he could take another 100 years to clear the debt. His dreams, he says, are now overshadowed by the struggle to sustain the business. མར་ལས་མར་འགྱོ་མར་ལས་ཏི་རུ་བཟོ་དཀའཝ་སྤྱད་ཉིནམ་དང་ནུབ་བརྗེ། After going abroad, working through difficult times, sweeping and cleaning others' toilets, making money, coming back and buying a land to establish the hotel, I'm worried if it gets seized by the bank. Not only me, I'm equally worried about my family, my wife, six children, and the staffs and their families. Hundreds and thousands would be affected. སྟོང་ཕྲག་སྦེ་ཏེ་ཨ་ནི་ཚུ་ལུ་གནམ་མེད་ས་མེད་ཏེ་ད་ཚ་གྱང་སྡུག་བསྔལ་སྦོམ་སྦེ་ར་ཕོག་ནི་གི། His situation reflects a wider strain across the industry. As of September last year, the hotel and tourism sector recorded the highest loan deferrals, amounting to nearly 12 billion ngultrum. To attract visitors, some have reduced room rates while including additional services in the existing price. ད་ང་ར་བཟུམ་ཅིག་འབད་བ་ཅིན་ཏེ་བེངཀ་དང་གཅིག་ཁར་འབྲེལ་བ་འཐབ། ཨ་ནི་འབདཝ་ད་ལུ་ཏེ་ང་འདི་ I have been applying for a working capital through overdraft loan since last year, but I didn't get it. I researched thoroughly about that afterwards. Only then did I know that the interest of our loan deferred during the COVID-19 period was added on the principal amount. After it is added as a principal, we really can't have access to OD loan. ལས་ཏེ་ག་ཅི་ལོ་ང་བཅས་མ་པ་ལས་ར་ཐོབ་མི་ཚུགས་པས། ཏེ་ལོན་ཝེ་བར་འདི་བིཛ་ནེསི་ཚོང་འབྲེལ་ལེགས་ཤོམ་འགྱོ་མ་ཐུབ་པར། While the government and the banks granted loan waivers to revive the hotel industry during the COVID-19 period, loan interest were accumulated. Charging interest on that accumulated interest is not reasonable. ཨིན་ཊ་རེསཊ་བཀལ་ནི་འདི་འབད་བ་ཅིན་ཏེ་འོས་འབབ་དང་མ་ལྡནམ་ཅིག་ཨིན་པས་ཞུ་ནི་ལགས། ད་ལྟོ་འབད་ན་མ་ཤེསཔ་ཐོན་སྲིད་ལགས། ད་ཅ་ལ་ཆུ་ལུ་ཡང་ཐལ་དོ་བཟུམ་ཅིག་མས། After the pandemic, we are in a position where we don't know what to do. We are running out of ideas. Initially, I thought of spending my life running this business, but now we are struggling. དཀའ་ངལ་ཐོན་དོ་ལགས། ད་དཀའ་ངལ་ཐོནམ་ཡང་མི་ཚད་གཞུང་ཡང་མཁྱེན་མཁྱེན་ནི་འདི། The government's announcement of a 4% loan interest subsidy under the Economic Stimulus Program, with banks contributing 1% for a year, has brought some relief. Still, many say the support is not enough to reverse the downturn. The impact extends beyond hotel owners. Employees who depend on the sector for their livelihoods also worry about job security as businesses struggle to stay afloat. གྱོངམ་ནང་སོང་ནི་མིན་འདུག་ལགས། ཏེ་གྱོངམ་འདི་ཚུ་མ་འོངས་པ་ཧ་ལམ་ཡར་སོ་ཡི་པ་ལགས། It has been some time not seeing guests here. As a result, employees are not fully engaged and often come to work with no tasks to do before leaving for home. With no guests, they do not get the opportunity to learn or gain new experiences. Consequently, staff turnover is higher. ལཱ་ནང་ཨེན་གེཇ་འབད་འབད་དེ་འོང་པ། ཏེ་ཨ་ནི་མེད་ནི་འདི་གིས་ད་མངམ་ར་ཐོན་འགྱོཝ་མས་ཟེར་སླབ་ནི། Many three-star hotels relied heavily on Indian tourists who did not have to pay the Sustainable Development Fee until 2023. Hoteliers say policy changes, including the introduction of the SDF, affected visitor numbers. གལ་ཏེ་ཆ་ཁྱབ་ད་ཡར་རྒྱས་གཏང་དགོ་པ་ཅིན་ཏེ་གཞུང་གི་སྲིད་བྱུས་འདི་ལུ་ཏེ་ད་ Regardless of which government comes to power, there is a need to consult the private sector and develop relevant policies so that the sector is not adversely affected. Even after policy are implemented, governments have rarely monitored whether they are actually benefiting the people. ད་རེས་ཀྱི་ཏེ་གཞུང་ལུ་ཁ་བཏངམ་མེན། ཏེ་ད་གཞུང་ག་ར་བྱོན་ནི་འབད་ས་ཅིག་རུང་ཨ་ནི་འདི་གཟིགས་ར་མི་གཟིགས་པས་ཟེར་ལགས། According to the Hotel and Restaurant Association of Bhutan, tourist arrivals increased last year, but the growing number of hotels often goes unnoticed. The country had about 309 hotels in 2019. The number rose to 442 last year. The association says Paro and Thimphu are already saturated, making it harder to maintain service quality. It calls for greater focus on developing destinations beyond Punakha. The association also urges the government to support the sector through policy adjustments. They suggest targeted waivers for longer stays or larger groups, lower airfares, and reduced monument fees to attract more visitors. The Department of Tourism stated that with the growing number of hotels, achieving full occupancy is unlikely. It also proposed a moratorium on new hotel construction in the past, but hoteliers did not accept the suggestion. For now, each empty room reminds hoteliers like Ugyen of the uncertainty facing the hotel industry. Still, they say they will continue to hold on, hoping that stronger policies and a steady return of visitors will bring life back to hotels. Kezang Chopel for BBS News. For Bhutanese working in Kuwait, wage-related problems are an ongoing struggle. More than a dozen people working in local companies have recently come forward reporting non-payment and delays in monthly salaries and overtime allowances. The Department of Employment and Entrepreneurship said wage issues are the most common problems shared by overseas workers during their monitoring visits. More than 9,200 Bhutanese have been sent to Kuwait through the Overseas Employment Program since 2013. Although the Department of Employment and Entrepreneurship has not received any formal complaints regarding delayed salaries, some Bhutanese workers told BBS that they often face delayed salary payments and non-payment of overtime allowances and promised incentives. Our salaries are often delayed, with repeated promises that they will be paid the next day or after a week. At times, this leads to quarrels as we remind them that we have daily expenses to meet and money to send back home. Despite this, the payments continue to be postponed. 1 month salary pending ལུ་སྦེ་སྡོད་འོང་ལགས། 2019 ནང་འོང་ཡི་ཀུ་ཝེཊ་ནང་འོང་སྦེ། First time I came to Kuwait in 2019. Initially, there were no issues with salary payments, but over time, I began experiencing delays. Currently, I have not received my salary for the past two and a half months. I have not formally raised this issue yet. While Bhutanese workers employed in international and large companies generally receive their salaries on time, I believe that Bhutanese working in small and local companies are more likely facing delays in salary payments. ཀམ་པ་ནི་ལ་ལུ་ཆུང་ཀུ་ལོ་ཀཱལ་ཀམ་པ་ནི་འབད་མི་འདི་ཚུ་ཨ་ནི་འདི་ཚུ་ལུ་འབདན་པོརོབ་ལེམ་ཕེསི་འབདཝ་མས་ཟེར་ང་གིས་འདི་ཨ་ནི་བཟུམ་མནོཝ་མས་ལགས། ལོག་འོང་ནི་ཟེར་འདི་མནོཝ་མས་པ་ལགས། ནཱ་ལུ་སེ་ལ་རི་མ་ཐོབ་ལོ་ད་འདི་ལོག་འོང་ནི་ཟེར་འདི་མནོཝ་མས་པ་ལགས། དེ་འབདཝ་ད་ལགས། We think of coming back to Bhutan when we do not get our salaries on time, but we have to complete our contract term. And we handed over our passports when we joined the job, which they do not give back. ལེ་ཊར་སའིན་འབད་ནི་མེད། དེ་ལས་ཨ་ནི་པཱསི་པོརཊ་ལོག་བྱིན་ནི་མེད། In earlier cases which were reported to the Bhutanese embassy in Kuwait, the companies had cited financial difficulties. Meanwhile, a few of them have resigned from their companies, while others have yet to complete their 3-year contract terms. The department added that Bhutanese workers and overseas employers found violating contract terms are notified, and those who continue non-compliance are barred from future recruitment. Workers in Kuwait are advised to first report issues to their company HR or the Bhutanese employment agents that placed them. If the agents cannot resolve the complaint, they need to report the matter to the department, who then intervenes directly with support from the Bhutanese embassy in Kuwait. To ensure safe overseas employment, the ministry says it strictly verifies foreign employers, conducts mandatory pre-departure briefings, shares returnee experiences and reintegration support, and run awareness campaigns against illegal recruitment and trafficking. The duration of case resolution varies depending on the complexity of the issue, employers' responsiveness, and the cooperation of involved parties. And in cases where issues such as contract violations cannot be resolved, repatriation is facilitated with employers or the agents covering travel costs and due benefits. With camera person Dorji Tshering, this is Kinzang Lhaden, BBS News. Amid concerns surrounding Bhutanese employment overseas, our reporter Kinzang Lhaden spoke with Phuntsho Wangdi, Assistant Employment Officer from the Department of Employment and Entrepreneurship, earlier today. How does the department verify and monitor employers in Kuwait to ensure that Bhutanese later on do not get exploited? The Department of Employment and Entrepreneurship alone cannot verify the employers over there. So we request or we seek help of the Ministry of Foreign Affairs and External Trade and also the Royal Bhutanese Embassy in Kuwait, which looks after the Middle Eastern countries, to validate and authenticate their existence and registration in the destination country. The Bhutanese Overseas Program started in 2013, and the department said that so far no formal complaints were related to wage were lodged with the department. But is the department waiting for complaints to be formally lodged, or what is the department doing, la? Before we send Bhutanese job seekers abroad, we make sure that their salary range is up to the requirement of the department. And so far, as such, we did not receive any formal complaint regarding their wages. So when we went there for annual monitoring in the destination countries, and also through the survey forms that we have distributed, there were some instances where some people reported that their wages are not paid on time. So in such cases, we tried to resolve them in consultation with the Royal Bhutanese Embassy and the foreign authorities. And in the past, there were also cases of repatriation. Was it related to wage, or maybe what were the common reasons for repatriation of Bhutanese workers in Kuwait back to Bhutan? The cases such as drinking cases, the consumption of alcohol, consumption of drugs or possession of drugs, illegal marriage, or living with their partners without proper marriage certificate, and also to some cases medical issues and also pregnancy issues, pregnancy cases which resulted in the deportation. So in such cases, our department initiate the repatriation of them from the country that they are working. Were there many cases of repatriation? How many were repatriated? Our department has to handle repatriation cases, at least 5 to 15 cases in a year. Also, when we talked with Bhutanese working in Kuwait, they were sharing about that Bhutanese people, when they want to come to Kuwait to work, they should carefully consider the type of visa that is issued to them. So how is the work visa issued to Bhutanese who are traveling to Kuwait to work? Normally, the job seekers who are being placed from us, from the ministry or through the registered Bhutanese overseas agents, the type of visa they are issued with is standard employer-sponsored visa. So this visa has the validity of 1 to 3 years, and normally this visa is being issued upon the sponsorship of the current employer. For years, monsoon has disrupted the daily milk run for dairy farmers of Orung Gewog in Samdrup Jongkhar. With improvement works underway between the 12-kilometer Shikpashing to Gewog Center Road, farmers are hopeful of a more reliable route to market. For many villagers, selling fresh milk is a primary source of income. Orung Gewog produces 2,000 liters of milk daily. From cowsheds in the Gewog to markets across the border town in India, fresh milk travels every day. But roads with potholes and uneven stretches have made the journey difficult, often causing milk wastage. And during monsoon, the road gets blocked by landslide, often affecting the business. Now, with road improvement works underway on the Gewog Center Road, dairy farmers say transportation will become easier and faster, helping them deliver fresh milk to the market. We face problems transporting milk. Sometimes the roads get blocked, and we don't have machines to clear them. As a result, the milk spoils before it reaches the market. During the monsoon, we cannot transport milk because the roads get blocked. Right now, it's fine. In a month, villagers earn around 20,000 to 30,000 ngultrum. Road improvement work will help us because the roads won't get blocked like before. When the roads get blocked, we have to bring the milk back and try to make cheese. Selling fresh milk is more profitable. We get 48 ngultrum for a liter of milk, but only 30 ngultrum for a ball of cheese. So selling milk is better for us. We sell milk every day, but blocked roads make it hard. Turning milk into cheese takes workers, firewood, and time. A road that can be used all year would really help us. To support farmers and improve transport, the Department of Surface Transport is carrying out road improvement works with a budget of about 88 million ngultrum. Currently, road widening work is underway. Road improvement works includes blacktopping, drainage, and wall construction along the slide areas. The project is expected to be completed by February next year. As road improvement work continues, dairy farmers are hopeful that the project will be completed on time, ensuring that every drop of milk counts and reaches the market fresh. For Kinley Wangchuk in Samdrup Jongkhar, this is Kinzang Lhaden, BBS News. A recap of the main stories. His Royal Highness Prince Jigyel Ugyen Wangchuck re-elected as a member of International Olympic Committee. Three-star hotel owners in the country struggle despite growing tourist arrivals. And Bhutanese workers in Kuwait raise concerns over non-payment and delays in salaries. In the weather forecast, the next three days will be partly to mostly cloudy across the country, with light snowfall over high altitude areas and passes towards the night hours. Wind gust is likely over isolated places in the north during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. Mr. Kencho Drukpa lost his wallet containing a large sum of money on 2nd February 2026 at around 12 p.m. He has approached the concerned authorities for assistance in locating it, but it has not yet been found. He therefore humbly requests that anyone who may have come across the wallet kindly contact him at 17316955 or 17675161 or report to the nearest police station. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m. and it will be open on the same day at 2 p.m. For details, please log on to www.tender.bt or email at procurement@bt.bt. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 p.m. For detailed eligibility criteria, job descriptions and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Project Management Unit, GEF-8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8, PMU Mongar, within 15th February 2026 before 4 p.m. and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་དེ་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there. which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Ume Lam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. Mr. Kencho Drukpa lost his wallet containing a large sum of money on 2nd February 2026 at around 12 p.m. He has approached the concerned authorities for assistance in locating it, but it has not yet been found. He therefore humbly requests that anyone who may have come across the wallet kindly contact him at 17316955 or 17675161 or report to the nearest police station. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m. and it will be open on the same day at 2 p.m. For details, please log on to www.tender.bt or email at procurement@bt.bt. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 p.m. For detailed eligibility criteria, job descriptions and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Project Management Unit, GEF 8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF 8, PMU Mongar, within 15th February 2026 before 4 p.m. and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, this is the English news segment of the BBS. I am Pupgem. In our main stories tonight. His Royal Highness Prince Jigyel Ugyen Wangchuck re-elected as a member of International Olympic Committee. Three-star hotel owners in the country struggle despite growing tourist arrivals. And Bhutanese workers in Kuwait raise concerns over non-payment and delays in salaries. His Royal Highness Prince Jigyel Ugyen Wangchuck has been re-elected to an 8-year term as a member of the International Olympic Committee. The re-election decided at the 145th IOC session held in Milan, Italy yesterday, reaffirms Bhutan's presence at the highest level of global sports governance. Of the 206 National Olympic Committees worldwide, only 15 representatives are elected as IOC members. The IOC is mandated to amend the Olympic Charter, elect the IOC president, select Olympic host cities, and recognize National Olympic Committees and international federations. His Royal Highness is also the vice president of the Olympic Council of Asia. Participation in the annual HRH Gyalsey Math Award continues to grow. This year recorded the highest number of participants, with more than 4,200 students from middle and higher secondary schools across the country competing for the award. Six students were awarded the HRH Gyalsey Math Award in the capital today for their outstanding performance in mathematics. The winners received certificates and cash prizes. In the middle secondary school category, which includes class 9 and 10, Anju Gautam of Phuentsholing Higher Secondary School took first place. Asmitata Gurung of Dagapela Middle Secondary School in Dagana claimed second place, while Sangay Drukpa of Phobjikha Higher Secondary School in Wangdue Phodrang secured third place. They sat for an online examination in November last year. I hope to participate in future if I have an opportunity, and hope to always pursue maths in the future. And I also would like to, I have heartfelt gratitude to my teachers and all of my colleagues, for all of my friends for supporting me in what I am today. In the higher secondary school category, comprising class 11 and 12 students, Wangchuk Sonam of Sherabling Higher Secondary School in Trongsa won first prize. Srijan Adhikari of Nobugang Higher Secondary School in Samtse took second place, and Ngawang Pelden of Kinzangling Higher Secondary School in Trashiyangtse finished third. ཏེ་ཤུལ་ལས་འབད་རུང་ང་ལོག་སྟེ་སློབ་གྲྭ་ནང་འགྱོ་ཞིནམ་ལས་དེ་བཟུམ་མའི་གོ་སྐབས། Today I am very happy as I received this award. I wish to participate in such opportunities in the future. I also hope to help and motivate my friends to participate too. I would like to thank everyone for the support. རྒྱབ་སྐྱོར་འབད་ནི་རེ་བ་ཡོད་ལགས། The Education Ministry awarded 150,000 ngultrum to first place winners, 100,000 ngultrum to second place holders, and 75,000 ngultrum to third place winners. Instituted in 2022, the annual HRH Gyalsey Math Award promotes the study of mathematics in the education system and encourages students to develop a deeper interest in the subject. Namgay Wangdi for BBS News. As the tourism industry expands, the number of hotels continues to rise. According to the annual Tourism Snapshot 2025, hotel numbers have increased by 43% since 2019. However, this growth has not translated into stronger business performance. Many hoteliers, particularly those running three-star hotels, are struggling to keep rooms occupied and repay their loans. Ugyen Dorji has been running a three-star hotel at Olakha in Thimphu for the past 5 years. Today, not a single tourist occupies his hotel. All the rooms sit empty. He says even during the peak season, occupancy remains low, a pattern that has persisted despite increased marketing and a steady rise in tourist arrivals. Business began to slow down after the pandemic. As more hotels opened across the country, competition intensified and reservations became harder to secure. Ugyen says the market feels crowded, with too many rooms chasing too few guests. ཧོ་ཊེལ་བརྩི་བ་ཅིན་ཏེ་ཡོདཔ་ཅིག་ཧ་ལམ་400་ནང་མ་ལང་ཅིག་འདུག་ལགས། If we count the hotels, there are almost 400 three-star and below hotels. Guests in these hotels are mostly regional tourists. About 30% of these guests go to four-star and five-star hotels. Only around 70% of them stay in hotels below three-star hotels. As the number of hotels below three-star is high, it is even harder to get two to three guests in a day. ད་མགྱོནམ་གཉིས་གཉིས་གསུམ་གསུམ་ཡང་ཏེ་ད་ཐོབ་ཚུགས་པར་ཏེ་ལཱ་ཁག་བཏང་སྟེ་ཡོད་ཟེར་ལགས། He entered the hotel business in 2018 after returning from Australia, hopeful about Bhutan's growing tourism sector. In the early days, the hotel performed well. Rooms filled quickly during peak seasons, and regional tourists kept occupancy steady even during lean months. The momentum has now faded. Today, he owes banks about 80 million ngultrum. The father of six says that at the current pace of business, he could take another 100 years to clear the debt. His dreams, he says, are now overshadowed by the struggle to sustain the business. མར་ལས་མར་འགྱོ་མར་ལས་ཏི་རུ་བཟོ་དཀའཝ་སྤྱད་ཉིནམ་དང་ནུབ་བྱེལ། After going abroad, working through difficult times, sweeping and cleaning others' toilets, making money, coming back and buying a land to establish the hotel, I'm worried if it gets seized by the bank. Not only me, I'm equally worried about my family, my wife, six children, and the staffs and their families. Hundreds and thousands would be affected. སྟོང་ཕྲག་སྦེ་ཏེ་ཨ་ནི་ཚུ་ལུ་གནམ་མེད་ས་མེད་ཏེ་ད་ཚ་གྱང་སྡུག་བསྔལ་སྦོམ་སྦེ་ར་ཕོག་ནི་གི། His situation reflects a wider strain across the industry. As of September last year, the hotel and tourism sector recorded the highest loan deferrals, amounting to nearly 12 billion ngultrum. To attract visitors, some have reduced room rates while including additional services in the existing price. ད་ང་ར་བཟུམ་ཅིག་འབད་བ་ཅིན་ཏེ་བེངཀ་དང་གཅིག་ཁར་འབྲེལ་བ་འཐབ། ཨ་ནི་འབདཝ་ད་ལུ་ཏེ་ང་འདི། I have been applying for a working capital through overdraft loan since last year, but I didn't get it. I researched thoroughly about that afterwards. Only then did I know that the interest of our loan deferred during the COVID-19 period was added on the principal amount. After it is added as a principal, we really can't have access to OD loan. ལས་ཏེ་ག་ཅི་ལོ་ང་བཅས་མ་པ་ལས་ར་ཐོབ་མི་ཚུགས་པས། ཏེ་ལོན་ཝེ་བར་འདི་བིཛ་ནེསི་ཚོང་འབྲེལ་ལེགས་ཤོམ་འགྱོ་མ་ཐུབ་པར། While the government and the banks granted loan waivers to revive the hotel industry during the COVID-19 period, loan interest were accumulated. Charging interest on that accumulated interest is not reasonable. ཨིན་ཊ་རེསཊ་བཀལ་ནི་འདི་འབད་བ་ཅིན་ཏེ་འོས་འབབ་དང་མ་ལྡནམ་ཅིག་ཨིན་པས་ཞུ་ནི་ལགས། ག་དེ་འབད་ན་ཡང་མ་ཤེསཔ་ཐོན་སྲིད་ལགས། ད་ཆ་ལ་ཆོས་ལུ་ཡང་ཐད་དོ་བཟུམ་ཅིག་མས། After the pandemic, we are in a position where we don't know what to do. We are running out of ideas. Initially, I thought of spending my life running this business, but now we are struggling. དཀའ་ངལ་ཐོན་དོ་ལགས། ད་དཀའ་ངལ་ཐོན་མ་ཡང་མི་ཚེ་གཞུང་ཡང་མཁྱེན་མཁྱེན་ནི་དེ། The government's announcement of a 4% loan interest subsidy under the economic stimulus program, with banks contributing 1% for a year, has brought some relief. Still, many say the support is not enough to reverse the downturn. The impact extends beyond hotel owners. Employees who depend on the sector for their livelihoods also worry about job security as businesses struggle to stay afloat. མགྱོནམ་ནང་སོང་ནི་མིན་འདུག་ལགས། ཏེ་མགྱོནམ་འདི་ཚུ་མ་འོངས་པ་ཧ་ལམ་ཡར་སོ་ཡི་པ་ལགས། It has been some time not seeing guests here. As a result, employees are not fully engaged and often come to work with no tasks to do before leaving for home. With no guests, they do not get the opportunity to learn or gain new experiences. Consequently, staff turnover is higher. ལཱ་ནང་ཨེན་གེཇ་འབད་འབད་དེ་འོང་པ། ཏེ་ཨ་ནི་མི་འདི་གིས་ད་མངམ་ར་འཐོན་འགྱོ་མས་ཟེར་སླབ་ནི། Many three-star hotels relied heavily on Indian tourists who did not have to pay the sustainable development fee until 2023. Hoteliers say policy changes, including the introduction of the SDF, affected visitor numbers. སྒེར་སྡེ་ཆ་ཁྱབ་ཏེ་ཡར་རྒྱས་གཏང་དགོ་པ་ཅིན་ཏེ་གཞུང་གི་སྲིད་བྱུས་འདི་ལུ་ཏེ་ད། Regardless of which government comes to power, there is a need to consult the private sector and develop relevant policies so that the sector is not adversely affected. Even after policy are implemented, governments have rarely monitored whether they are actually benefiting the people. ད་རེས་ཀྱི་ཏེ་གཞུང་ལུ་ཁ་བཏངམ་མེན། ཏེ་ད་གཞུང་ག་ར་བྱོན་ནི་འབད་ས་ཅི་རུང་ཨ་ནི་འདི་གཟིགས་ར་མི་གཟིགས་པས་ཟེར་ལགས། According to the Hotel and Restaurant Association of Bhutan, tourist arrivals increased last year, but the growing number of hotels often goes unnoticed. The country had about 309 hotels in 2019. The number rose to 442 last year. The association says Paro and Thimphu are already saturated, making it harder to maintain service quality. It calls for greater focus on developing destinations beyond Punakha. The association also urges the government to support the sector through policy adjustments. They suggest targeted waivers for longer stays or larger groups, lower airfares, and reduced monument fees to attract more visitors. The Department of Tourism stated that with the growing number of hotels, achieving full occupancy is unlikely. It also proposed a moratorium on new hotel construction in the past, but hoteliers did not accept the suggestion. For now, each empty room reminds hoteliers like Ugyen of the uncertainty facing the hotel industry. Still, they say they will continue to hold on, hoping that stronger policies and a steady return of visitors will bring life back to hotels. Kezang Chopel for BBS News. For Bhutanese working in Kuwait, wage-related problems are an ongoing struggle. More than a dozen people working in local companies have recently come forward reporting non-payment and delays in monthly salaries and overtime allowances. The Department of Employment and Entrepreneurship said wage issues are the most common problems shared by overseas workers during their monitoring visits. More than 9,200 Bhutanese have been sent to Kuwait through the Overseas Employment Program since 2013. Although the Department of Employment and Entrepreneurship has not received any formal complaints regarding delayed salaries, some Bhutanese workers told BBS that they often face delayed salary payments and non-payment of overtime allowances and promised incentives. Our salaries are often delayed, with repeated promises that they will be paid the next day or after a week. At times, this leads to quarrels as we remind them that we have daily expenses to meet and money to send back home. Despite this, the payments continue to be postponed. 1 month की salary pending लो भी देऊँ ला, मेरा देऊँ। 2019 ནང་འོང་ཀུ་ཝེཊ་ནང་འོང་སྦེ། First time I came to Kuwait in 2019. Initially, there were no issues with salary payments, but over time, I began experiencing delays. Currently, I have not received my salary for the past 2.5 months. I have not formally raised this issue yet. While Bhutanese workers employed in international and large companies generally receive their salaries on time, I believe that Bhutanese working in small and local companies are more likely facing delays in salary payments. ཀམ་པ་ནི་ལ་ལུ་ཆུང་ཀུ་ལོ་ཀཱལ་ཀམ་པ་ནི་འབད་མི་འདི་ཚུ་ཨ་ནི་འདི་ཚུ་ལུ་འབདན་པོརོབ་ལེམ་ཕེསི་འབདཝ་མས་ཟེར་ང་གིས་འདི་ཨ་ནི་བཟུམ་མནོཝ་མས་ལགས། ལོག་འོང་ནི་ཟེར་འདི་མནོཝ་མས་པ་ལགས། ནཱ་ལུ་སེ་ལ་རི་མ་ཐོབ་ལོ་ད་འདི་ལོག་འོང་ནི་ཟེར་འདི་མནོཝ་མས་པ་ལགས། དེ་འབདཝ་ད་ལགས། We think of coming back to Bhutan when we do not get our salaries on time, but we have to complete our contract term. And we handed over our passports when we joined the job, which they do not give back. ལེ་ཊར་སའིན་འབད་ནི་མེད། དེ་ལས་ཨ་ནི་པཱསི་པོརཊ་ལོག་བྱིན་ནི་མེད། In earlier cases which were reported to the Bhutanese embassy in Kuwait, the companies had cited financial difficulties. Meanwhile, a few of them have resigned from their companies, while others have yet to complete their 3-year contract terms. The department added that Bhutanese workers and overseas employers found violating contract terms are notified, and those who continue non-compliance are barred from future recruitment. Workers in Kuwait are advised to first report issues to their company HR or the Bhutanese employment agents that placed them. If the agents cannot resolve the complaint, they need to report the matter to the department, who then intervenes directly with support from the Bhutanese embassy in Kuwait. To ensure safe overseas employment, the ministry says it strictly verifies foreign employers, conducts mandatory pre-departure briefings, shares returnee experiences and reintegration support, and run awareness campaigns against illegal recruitment and trafficking. The duration of case resolution varies depending on the complexity of the issue, employer's responsiveness, and the cooperation of involved parties. And in cases where issues such as contract violations cannot be resolved, repatriation is facilitated with employers or the agents covering travel costs and due benefits. With camera person Dorji Tshering, this is Kinzang Lhaden, BBS News. Amid concerns surrounding Bhutanese employment overseas, our reporter Kinzang Lhaden spoke with Phuntsho Wangdi, Assistant Employment Officer from the Department of Employment and Entrepreneurship, earlier today. How does the department verify and monitor employers in Kuwait to ensure that Bhutanese later on do not get exploited? The Department of Employment and Entrepreneurship alone cannot verify the employers over there. So we request or we seek help of the Ministry of Foreign Affairs and External Trade and also the Royal Bhutanese Embassy in Kuwait, which looks after the Middle Eastern countries, to validate and authenticate their existence and registration in the destination country. The Bhutanese Overseas Program started in 2013, and the department said that so far no formal complaints were related to wage were lodged with the department. But is the department waiting for complaints to be formally lodged, or what is the department doing, la? Before we send Bhutanese job seekers abroad, we make sure that their salary range is up to the requirement of the department. And so far, as such, we did not receive any formal complaint regarding their wages. So when we went there for annual monitoring in the destination countries, and also through the survey forms that we have distributed, there were some instances where some people reported that their wages are not paid on time. So in such cases, we tried to resolve them in consultation with the Royal Bhutanese Embassy and the foreign authorities. And in the past, there were also cases of repatriation. Was it related to wage, or maybe what were the common reasons for repatriation of Bhutanese workers in Kuwait back to Bhutan? The cases such as drinking cases, the consumption of alcohol, consumption of drugs or possession of drugs, illegal marriage, or living with their partners without proper marriage certificate, and also to some cases medical issues and also pregnancy issues, pregnancy cases which resulted in the deportation. So in such cases, our department initiate the repatriation of them from the country that they are working. Were there many cases of repatriation? How many were repatriated? Our department has to handle repatriation cases, at least 5 to 15 cases in a year. Also, when we talked with Bhutanese working in Kuwait, they were sharing about that Bhutanese people, when they want to come to Kuwait to work, they should carefully consider the type of visa that is issued to them. So how is the work visa issued to Bhutanese who are traveling to Kuwait to work? Normally, the job seekers who are being placed from us, from the ministry or through the registered Bhutanese overseas agents, the type of visa they are issued with is standard employer-sponsored visa. So this visa has the validity of 1 to 3 years, and normally this visa is being issued upon the sponsorship of the current employer. For years, monsoon has disrupted the daily milk run for dairy farmers of Orung Gewog in Samdrup Jongkhar. With improvement works underway between the 12-kilometer Shikpashing to Gewog Center Road, farmers are hopeful of a more reliable route to market. For many villagers, selling fresh milk is a primary source of income. Orung Gewog produces 2,000 liters of milk daily. From cowsheds in the Gewog to markets across the border town in India, fresh milk travels every day. But roads with potholes and uneven stretches have made the journey difficult, often causing milk wastage. And during monsoon, the road gets blocked by landslide, often affecting the business. Now, with road improvement works underway on the Gewog Center Road, dairy farmers say transportation will become easier and faster, helping them deliver fresh milk to the market. We face problems transporting milk. Sometimes the roads get blocked, and we don't have machines to clear them. As a result, the milk spoils before it reaches the market. During the monsoon, we cannot transport milk because the roads get blocked. Right now, it's fine. In a month, villagers earn around 20,000 to 30,000 ngultrum. Road improvement work will help us because the roads won't get blocked like before. When the roads get blocked, we have to bring the milk back and try to make cheese. Selling fresh milk is more profitable. We get 48 ngultrum for a liter of milk, but only 30 ngultrum for a ball of cheese. So selling milk is better for us. We sell milk every day, but blocked roads make it hard. Turning milk into cheese takes workers, firewood, and time. A road that can be used all year would really help us. To support farmers and improve transport, the Department of Surface Transport is carrying out road improvement works with a budget of about 88 million ngultrum. Currently, road widening work is underway. Road improvement works includes blacktopping, drainage, and wall construction along the slide areas. The project is expected to be completed by February next year. As road improvement work continues, dairy farmers are hopeful that the project will be completed on time, ensuring that every drop of milk counts and reaches the market fresh. For Kinley Wangchuk in Samdrup Jongkhar, this is Kinzang Lhaden, BBS News. A recap of the main stories. His Royal Highness Prince Jigyel Ugyen Wangchuck re-elected as a member of International Olympic Committee. Three-star hotel owners in the country struggle despite growing tourist arrivals. And Bhutanese workers in Kuwait raise concerns over non-payment and delays in salaries. In the weather forecast, the next three days will be partly to mostly cloudy across the country, with light snowfall over high altitude areas and passes towards the night hours. Wind gust is likely over isolated places in the north during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Educare Skill informs all eligible beneficiaries who have been assessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. Mr. Kencho Drukpa lost his wallet containing a large sum of money on 2nd February 2026 at around 12 PM. He has approached the concerned authorities for assistance in locating it, but it has not yet been found. He therefore humbly requests that anyone who may have come across the wallet kindly contact him at 17316955 or 17675161 or report to the nearest police station. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 AM, and it will be open on the same day at 2 PM. For details, please log on to www.tender.bt or email at procurement@bt.bt. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice, and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 PM. For detailed eligibility criteria, job descriptions, and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Project Management Unit, GEF-8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8 PMU Mongar, within 15th February 2026 before 4 PM, and it will be open on the same day at 4 PM. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there. which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, "This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover." On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Ume Lam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Educare Skill informs all eligible beneficiaries who have been assessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. Mr. Kencho Drukpa lost his wallet containing a large sum of money on 2nd February 2026 at around 12 p.m. He has approached the concerned authorities for assistance in locating it, but it has not yet been found. He therefore humbly requests that anyone who may have come across the wallet kindly contact him at 17316955 or 17675161 or report to the nearest police station. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m. and it will be open on the same day at 2 p.m. For details, please log on to www.tender.bt or email at procurement@bt.bt. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 p.m. For detailed eligibility criteria, job descriptions and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Project Management Unit GEF-8 in Mongar invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8, PMU Mongar, within 15th February 2026 before 4 p.m., and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཟེར། ད་ངེ་གི་ཚའོ་ཐང་རྙེད་དང་མུ་སྟེགས་ལྗང་ནག་གིས་གཙོས་པའི་གི་དེ་ལས་ཏེ་ཧོར་གྱི་དམག་ནང་ལུ་ཤི་འཐབ་རོ་འཐབ་སྦེ་འཐབ་མི་གི་ཧོར་གྱི་བ་དུར་དག་པ་ཅིག་འདུག། ཨ་ནི་འདི་ཚུ་ལུ་ཇ་དང་ཆང་གི་ཏེ་བསུ་བ་འདི་ཚུ་མ་བཏུབ་བཏུབ་སྦེ་འབད་ཤིག་ཟེར། དེ་ལས་ཏེ་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཧོར་དང་གླིང་གི་བར་ན་ཀོ་ལུ་ཏེ་འདི་དམག་འདི་རྒྱུན་མ་ཆད་ཚུན་ཚོད་ཀྱི་བར་ན་ཀོ་ལུ་ད་འབདན་ཁྱེད་ཆ་ཁྱབ་ཀྱིས་མི་རེ་གིས་ཁས་བླངས་རེ་རེ་ཨིན་ཅི་མིན་ཅི་འབད་ར་འབད་དགོ་སྨ་རེ་ཟེར། ཁྱེད་ཀྱིས་དེ་སྦེ་སྡོད་པ་མི་བཏུབ་ཟེར། མི་རེ་གིས་ཁས་བླངས་རེ་ཨིན་ཅི་མིན་ཅི་འབད་ར་འབད་དགོ། རང་གི་སྲོག་དམརཔོ་འདི་རོགས་ཀྱི་མཚོན་ཆ་གི་ཁ་ལུ་བཀལ་ས་ཟེར་ཅི་རུང་ར་དེ་ལས་ཏེ་བློ་འགྱོད་མེདཔ་ཅིག། རང་གི་སྲོག་དམརཔོ་འདི་རོགས་ཀྱི་མཚོན་ཆ་གི་ཁ་ལུ་བཀལ་ས་ཟེར་ཅི་རུང་ར་རྒྱབ་བཤུད་ཟེར་མི་འདི་སྲོག་གང་ར་མེདཔ་ཅིག། ཏེ་དོགས་པ་ཟེར་མི་ཆུང་ཀུ་ཅིག་ར་མེདཔ་སྦེ། ཁྱེད་ཆ་ཁྱབ་དམག་མི་ཨིན། དམག་དཔོན་ཨིན། རང་གི་རྒྱལ་ཁབ་དང་རང་གི་གོངམ་གི་དོན་དག་ལུ་ཨ་ནི་སྦེ་ཐེ་ཚོམ་ག་ནི་མེད་པར་སྦེ་འབད་དགོ་སྨ་རེ་ཟེར། ང་རྒྱལ་པོའི་གི་བཀའ་ཨིན་ཟེར། ཁྱེད་ཆ་ཁྱབ་ཀྱིས་སླབ་མི་འདི་གོ་ཡི་ག་ཟེར། ད་ཨ་ནི་སྦེ་གུར་དཀར་རྒྱལཔོ་འདི་ཏེ་ཐང་རྙེད་དང་ཁོང་མུ་སྟེགས་ལྗང་ནག་ལུ་ཉན་རང་གཞན་མི་འདི་ཚུ་ལུ་སྒོམ་ཁྲིད། ད་ཨ་ནི་སྦེ་ཏེ་སྡོད་པའི་གི་བར་ན་ཀོ་ལུ་དེ་ལས་ཏེ་ཐང་རྙེད་འདི་ཏེ་ཕར་ལས་ཨ་ནི་ཐུགས་རྗེ་ཅན་གྱི་ཇོ་བོ་ཟེར་འདན་མ་ང་གིས་ལང་མི་གི་གདོང་ཁ་ལུ་མ་སྡོད་ཟེར་གྱི་ལུང་བསྟན་གནངམ་ད་ལྟར་དུ་གི་སྦེ་ཁོ་ཡང་ཕར་ལས་ཇོ་བོའི་ཚུལ་གྱིས་སྦེ་དེ་ལས་ཏེ་ཚུར་དེ་ལས་ཏེ་ཧོར་གྱི་དེ་ལས་ཏེ་རྒྱལ་སྒོ་གི་ནང་ན་ལུ་དེ་ལས་ཏེ་ཚུད་ཅི་ཟེར་ཨིན་པས།